སྐུ་གཟུགས་བཟང་པོ་ལགས། ད་ད་རིས་ཏེ་རྟགས་དང་རྟེན་འབྲེལ་གཟའ་སྐར་ཕུན་སུམ་ཚོགས་པའི་གི་ཏེ་ཉིནམ་འདི་ཁར་ལུ་ཏེ་ཕེསི་བུཀ་གཉིས་མཐོང་གི་ལས་རིམ་ཏེ་འགོ་བཙུགསཔ་ད་ཅིག་ཁར་ལུ་ཏེ་གཉིས་མཐོང་གི་ལས་རིམ་གཟིགས་གནང་མི་ག་ར་ལུ་ཏེ་དང་པ་ར་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ཏེ་ད་ད་རིས་ཀྱི་ཉིནམ་འདི་འབད་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་དགུང་ལོ་41བཞེས་པའི་གི་ཏེ་འཁྲུངས་སྐར་གྱི་བརྩི་སྲུང་གི་ཉིནམ་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ང་རའི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་འདི་ཚུ་དར་ཞིང་རྒྱས་བཅུག་ཅིག་ཟེར་བའི་གི་ཏེ་སྨོན་ལམ་བཏབ་སྟེ་གིས་སྦེ་ཕུལ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ད་རིས་ང་བཅས་ཀྱི་ཏེ་ང་གི་ཏེ་སྐུ་མགྲོན་འདི་ག་ཡོད་གོ་ཟེར་བ་ཅིན་འདྲཝ་ཅིག་འབད་བ་ཅིན་ཏེ་མ་པ་མོ་ར་འདི་ཏེ་ང་བཅས་ར་གཞུང་གཡོགཔ་ཅིག་ཨིན་ཟེར་ཞུ་ནི་ལགས། ཏེ་གཞུང་གི་ལས་བྱེདཔ་ཅིག་ཨིན། ཨིན་དེ་གིས་འབད་ས་ཅིག་རུང་ཏེ་ད་མོ་གི་སྐོར་ལས་ང་བཅས་ཀྱིས་ཞུཝ་ཅིག་མ་པ་མ་མཁྱེན་མི་འདི་ག་ཡང་མེདཔ་འོང་། ཏེ་མོ་གི་སྐོར་ལས་ཞུཝ་ཅིག་ཏེ་ག་ཅི་གི་ཁ་ཐུག་ལས་ཏེ་མོ་ལུ་ལེགས་ཤོམ་སྦེ་ར་ངོ་ཤེསཔ་སྨོ་ཟེར་འདྲཝ་ཅིག་འབད་བ་ཅིན་ཏེ་མོ་གི་སྐད་འཐེན་ནི་ལུ་ལགས། ད་སྐད་འཐེནམ་ད་ལུ་མ་པ་ང་བཅས་ར་སྐད་གནམ་མེད་ས་མེད་ལེགས་ཤོམ་ཡོད་མི་འདི་ལེ་ཤ་འོང་། ཏེ་མོ་ཡང་གནམ་མེད་ས་མེད་སྐད་ལེགས་ཤོམ་ཡོད་པའི་གི་ཁར་ལུ་ཏེ་ལ་ལུ་ཅིག་ང་བཅས་ཀྱི་སྐད་འབདཝ་ད་ལུ་ཏེ་ད་རྣམ་ཅོ་ནང་ལུ་སྐད་ག་དེམ་ཅིག་ལེགས་ཤོམ་ཡོད་རུང་རྣམ་ཅོ་ཚ་སི་སི་སྦེ་འདུག་པ་ལགས། ཏེ་མོ་གིས་བཟུམ་ཅིག་འབད་བ་ཅིན་འདི་ཏེ་སྐད་ཡོད་པའི་གི་ཁར་ལུ་ཏེ་ང་བཅས་ར་རྣམ་ཅོ་ནང་ལས་ཏེ་གནམ་མེད་ས་མེད་ཏེ་སྦོམ་ཆེ་ཆེ་སྦེ་སྦོམ་ལྷམ་ལྷམ་སྦེ་ཏེ་ཡོད་མི་གི་བུམོ་ཅིག་ར་ཨིན་ཟེར་ཞུ་ནི། དེ་ནང་དེ་ཉིད་ལས་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་ནང་ལུ་མེན་པར་ཏེ་ང་བཅས་ར་གི་ཧི་མ་ལ་ཡ་གི་ལུང་ཕྱོགས་འདི་ཚུ་ནང་ལུ་ཕར་ཡང་ཏེ་གནམ་མེད་ས་མེད་ཏེ་དར་ཁྱབ་མིང་གཏམ་ཡོད་མི་གི་ཏེ་བུམོ་ཅིག་ར་ཨིན་ཟེར་ཞུ་ནི། ཏེ་མོ་ག་སྨོ་ཟེར་འདྲཝ་ཅིག་འབད་བ་ཅིན་ཏེ་བདེ་ཆེན་དབང་མོ་ཨིན་ཟེར་ཞུ་ནི་ལགས། ད་བདེ་ཆེན་དབང་མོ་ང་བཅས་ར་ནཱ་གཉིས་མཐོང་ནང་ལུ་ཏེ་གདན་འདྲེན་ཞུ་གེ་ལགས། ཨེ་ཌིཊིང་། ད་རུང་ཕར་ལས་ཚར་གཅིག་ཨེཌ་འབད་གནང་ལགས། ཨ་ནི་མ་གི་འདུག་ལགས། ད་ལྟོ་ཚར་གཅིག་འོང་པས། ཨེཌ་འབད་འབད་ཞིནམ་འགྱོ་མ་བཏུབ་ལགས། འགོ་ཐོག་དང་པ་ཚར་གཅིག་ཀ་ནེག་ཊིང་ད་འོང་ད་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ང་ནཱ་ལས་ཕར་ཞུ་མི་འདི་ཕར་ལེགས་ཤོམ་སྦེ་གསན་ཚུགས་པས་ག་ལགས། གོ་ཡི་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཏེ་ད་ད་རིས་ང་བཅས་ར་མ་པ་ཏེ་ནཱ་ཡང་མ་པ་ཕྱག་ལཱ་འདི་ལེ་ཤ་ཅིག་ར་ཡོད་དོ། ཏེ་ཨིན་དེ་གིས་འབད་ས་ཅིག་ར་ཏེ་ང་ར་གིས་ཞུ་བཞིན་དུ་ཏེ་ནཱ་དུས་ཚོད་བཏོན་ཏེ་གིས་སྦེ་བྱོན། ཏེ་བྱོན་པ་གིས་མ་དོ་བར་ཏེ་ང་བཅས་ར་ད་རིས་ཀྱི་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་དུས་སྟོན་གྱི་ཏེ་ད་རིས་ཨིང་སྐད་ནང་འབད་བ་ཅིན་སི་པེ་ཤལ་ཨེ་པི་སོཌ་སྨོ་ལགས། ཏེ་ང་བཅས་ར་ནཱ་འབད་བ་ཅིན་ཉིནམ་འདི་གཞན་དང་མ་འདྲ་བའི་གི་ཏེ་འཁྲུངས་སྐར་གྱི་བརྩི་སྲུང་གི་ཉིནམ་ཅིག་འབད་འབད་ནི་འདི་གིས་ཏེ་ནཱ་ཡང་ང་ར་གིས་ཞུ་བཞིན་དུ་བྱོན་གནང་མི་འདི་ལུ་སེམས་ཀྱི་གཏིང་ལས་ར་ཏེ་བརྗེད་པ་ཕངས་མི་གི་ཏེ་བཀའ་དྲིན་དགའ་ཚོར་ཡོད་ཡོད་ཟེར་ཞུ་ནི་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་ང་གིས་ནཱ་གི་དང་པ་ར་དྲི་བ་འདི་ཏེ་ནཱ་གི་ཁ་ཐུག་ལས་ངོ་སྤྲོད་ཅིག་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ལགས། ནཱ་གི་ཏེ་འཁྲུངས་ཡུལ་ག་ཏེ་ལས་ཨིན་ན། ཕྱག་དཔེ་ག་དེ་སྦེ་ར་ག་ཏེ་ལས་ཕར་གཟིགས་ཅི་གོ། འདི་བཟུམ་སྦེ་ཕྱག་ལཱ་འདི་ཚུ་ཏེ་ག་ཏེ་ལས་ཕར་གནང་དོ་གོ། ཏེ་འདི་གི་སྐོར་ལས་ཅིག་དང་ཏེ་འཕྲོ་མཐུད་དེ་གིས་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་འདི་ག་དེ་སྦེ་ར་བརྩི་སྲུང་ཞུ་ཡི་གོ། ཏེ་འདི་གི་སྐོར་ལས་ཅིག་གསུངས་ཏེ་གིས་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། དང་པ་ར་ནཱ་ཧོསཊ་སར་ཕུརབ་ལུ་ཏེ་དང་ཞག་ལས་ར་ང་གིས་ནཱ་གི་ལའིབ་ཨ་ཙི་རེ་མཇལ་ཡི་ལགས། ཏེ་འདི་དང་འདྲཝ་སྦེ་རོགས་ལྕོགས་གྲུབ་ཡོད་མི་མི་ལེ་ཤ་ཧེ་མ་དཔེ་སྟོན་བཏུབ་མི་མི་འདི་ཚུ་ལེ་ཤ་ནཱ་གི་གེསཊ་སྦེ་འབོ་གནང་ནུག་སྨོ་ལགས། ཏེ་ང་ལུ་འོས་འབབ་ཅིག་ང་ར་གིས་བལྟ་བ་ཅིན་འདི་མི་ཐོབ་མས་ལགས། ཨིན་རུང་ནཱ་གིས་ང་ལུ་ཨིན་ཝི་ཊེ་ཤཱན་གནང་མི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་གི་ཤུལ་ལས་ར་གཟིགས་མི་ལྟདམོ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་དང་བཅས་པའི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་བརྩི་སྲུང་གི་ཉིནམ་གསུམ་པ་འདི་ནང་ལུ་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ངེ་གི་མིང་འདི་བདེ་ཆེན་དབང་མོ་ཟེར་སླབ་ཨིན་ལགས། ཏེ་ཨིན་འདི་བུམ་ཐང་ལས་ཨིན་ལགས། དེ་འབདཝ་ད་ཨོ་ཕི་ཤལ་ལི་བུམ་ཐང་ལས་འབད་རུང་ལགས། ཏེ་སྐྱེས་ས་སྦོམ་ས་བཀྲ་ཤིས་གཡང་རྩེ། དེ་ལས་དེའི་ཤུལ་ལས་སྤ་རོ་ལུ་སྦོམ་ལགས་ཨིན་ལགས། དེ་ལས་སྡོད་ས་ཐིམ་ཕུག་འབདཝ་ད་ག་ཏེ་ལས་ཨིནམ་བཟུམ་སྦེ་ར་ཚོརཝ་མས་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་ག་ཏེ་ལས་ག་ནི་རི་ལེཊ་འབད་ཚུགས་པས་ལགས་ང་ར་གིས། དེ་ལས་ཆོས་ལྟ་ས་འབད་བ་ཅིན་ཧེ་མ་མཐོ་རིམ་ཤེས་ཚད་འདི་བཀང་ལུང་ལུ་ཨིན་ལགས། དེ་ལས་དེའི་ཤུལ་ལས་མཱསི་ཊརསི་འདི་ ཡུ་ནའི་ཊེཌ་སི་ཊེཊསི་ནང་ཡུ་ནི་ཝར་སི་ཊི་ཨོཕ་ཧ་ཝའི་ལས་སྦེ་དཔེ་ཆ་ལྟ་ཡི་ལགས། ཏེ་ད་རུང་ཨ་ཙི་རྒྱས་ཤིང་རྒྱསཔ་སྦེ་ཞུ་བ་ཅིན་ཧའི་སི་ཀུལ་འདི་འབྲུག་རྒྱལ་ཧའི་ཡར་སེ་ཀེན་ཌ་རི་སི་ཀུལ་ལུ་སྦེ་ཏེ་ཧའི་སི་ཀུལ་འདི་ཕར་ལས་སྦེ་ལྟ་ཡི་ཟེར་ཞུ་ནི་ལགས། ཏེ་ད་རིས་ཉིནམ་གསུམ་པ་ཨིན་མས་སྨོ་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་བརྩི་སྲུང་གི་ལགས། ཏེ་མ་པ་ང་བཅས་ག་ར་གིས་མཁྱེན་དོ་བཟུམ་སྦེ་ལགས། ཏེ་ད་རེས་ཀྱི་དགུང་ལོ་41བཞེས་པའི་གི་ལགས་འཁྲུངས་སྐར་འདི་ཏེ་ཨ་རྟག་དང་མ་འདྲཝ་གི་གནམ་མེད་ས་མེད་བརྩི་སྲུང་ལེགས་ཤོམ་སྦེ་ཞུཝ་མ་ཚད་ང་བཅས་ར་གིས་གནམ་མེད་ས་མེད་བཀའ་དྲིན་དགའ་ཚོར་བསམ་དགོ་པའི་གི་ཨ་རྟག་དང་མ་འདྲཝ་དུས་ཚོད་ཁྱད་པར་ཅན་ཅིག་ཨིན་ལགས། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་ལགས། ད་རེས་ཀོ་བིཌ་ཀྱི་གནས་སྟངས་སྐྱོ་སུ་ཅིག་སྦེ་ཡོད་པའི་གི་འཛམ་གླིང་ག་ཏེ་གནས་སྟངས་སྐྱོ་སུ་ཅིག་སྦེ་ཡོད་པའི་གི་དུས་ཚོད་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ཕམ་ལས་ལྷག་སྟེ་སྦེ་ང་བཅས་མི་སེར་ག་ར་ཏེ་གཞན་རྒྱལ་ཁབ་ག་བ་ཡང་དྲག་སྦེ་བདག་འཛིན་འཐབ་སྟེ་དགའ་ཏོག་ཏོ་སྦེ་བཞག་གནང་མི་གི་ཏེ་དུས་ཚོད་ཨ་ནེམ་ཅིག་ཁར་གྱི་ཏེ་དུས་ཚོད་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་བརྩི་སྲུང་འབད་བའི་ཉིནམ་འདི་ཏེ་ཨ་རྟག་དང་མ་འདྲཝ་ཨིནམ་ལས་བརྟེན་ཏེ་གིས་ངེའི་ཧོངས་ཏོ་ལས་འབད་བ་ཅིན་ད་ང་བཅས་ར་ག་ར་བཟུམ་སྦེ་ཕེསི་བུཀ་ཨིནསི་ཊ་གརམ་འདི་ཚུ་ནང་ལུ་ཏེ་བརྒྱུད་དེ་ཞུ་ཡི་ལགས། ཏེ་དེ་བི་ཌིའོ་ཐུང་ཐུང་ཀུ་ཅིག་ཨིང་སྐད་ནང་ལུ་སྦེ་བཟོ་སྦེ་ཏེ་དེ་རྒྱལ་སྤྱི་ལུ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཕྱི་ཁ་ངེའི་ཆ་རོགས་ལེ་ཤ་ཡོད་ལགས། ཏེ་ཁོང་གིས་ཧ་གོ་ནི་གི་དོན་ལུ་སྦེ་ཨིང་སྐད་ནང་ལུ་སྦེ་བི་ཌིའོ་ཅིག་བརྒྱུད་དེ་གིས་བི་ཌིའོ་ཕུལ་ཨཔ་ལོཌ་འབད་དེ་ཡོད་ཟེར་གསུངས་ཞུ་ཡི་ཟེར་ཞུ་ནི། ལགས་སོ་ལགས་སོ་ལགས། བཀའ་དྲིན་ཆེ་ལགས། ནཱ་གི་ཁ་ཐུག་ལས་ད་རེས་ག་ར་རྒྱས་ཤིང་རྒྱསཔ་སྦེ་ཏེ་ནཱ་གི་ངོ་སྤྲོད་འདི་ཚུ་མ་ཏོག་ཏོ་སྦེ་གནང་། དེ་ནང་དེ་ཉིད་ལས་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་གྱི་བརྩི་སྲུང་གི་སྐོར་ལས་ཏེ་ག་དེ་སྦེ་ར་བརྩི་སྲུང་ཞུ་ཡི་ག་འདི་ཚུ་གི་སྐོར་ལས་ཏེ་ག་ར་ཆུ་ཟེར་བ་ཉ་དྭངས་སྦེ་གསུངས་གནང་མི་འདི་ལུ་སེམས་ཀྱི་གཏིང་ལས་ར་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ད་ལྟོ་ང་བཅས་ནི་ལའིབ་ཨ་ནི་གི་ལ་ལུ་ཅིག་འདི་མ་ཤེས་པར་སྡོད་དེ་འོང་པ་ལགས། མ་མཁྱེན་པར་སྡོད་དེ་འོང་། ཨ་ནི་འབད་ནི་འདི་ཏེ་མི་གཟིགས་མི་འདི་ཚུ་གིས་ཨ་ནི་ཤེར་འབད་དེ་གིས་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་དྲི་བ་ངོ་མ་ར་ད་ང་གི་ཁ་ཐུག་ལས་ཅིག་ད་ནཱ་ལས་མར་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་གནམ་མེད་ས་མེད་མིང་གཏམ་ཡོད་མི་གི་ཏེ་སྐད་འཐེན་མི་ཅིག་ཨིན་པས། ནི་ནཱ་དེ་ཉིད་ལས་ཡང་གཞན་དང་མང་ཤོས་ཅིག་དང་མ་འདྲ་མི་ཅིག་ག་ནི་འདུག་ཟེར་བ་ཅིན་ཏེ་ནཱ་ལུ་ཏེ་ང་བཅས་ར་གི་གཞུང་གཡོག་གི་ལཱ་བྱེདཔ་ཨིན་པས་པ་སྨོ་ལགས། ལཱ་འབད་སི་ཝིལ་སར་ཝེནཊ་ཨིན་པས་པ་ལགས། ཨ་ནི་སྦེ་འབདཝ་ད་ལུ་ནཱ་གི་ཁ་ཐུག་ལས་ང་བཅས་ར་དུས་ཚོད་འདི་ཚུ་ཏེ་ད་གཞུང་གཡོག་གི་ཕྱག་ལཱ་ཅིག་མཛད་དགོཔ་སྦེ་ཏེ་དེ་ལས་རང་གི་སྤྲོ་བ་དང་འཁྲིལ་ཏེ་གིས་སྦེ་ང་བཅས་ར་ཞབས་ཁྲ་ཅིག་འཐེན་དགོཔ་སྦེ་འབདཝ་ད་ལུ་ཏེ་དུས་ཚོད་འདི་ཚུ་ག་དེ་སྦེ་འཛིན་སྐྱོང་འཐབ་དོ་ག་ལགས། ག་དེ་སྦེ་མེ་ནེཇ་འབད་ཡི་ལགས། ཨ་ནི་སྐོར་ལས་ཅིག་གསུང་ཚུགས་པ་ཅིན་ལགས། ལགས་སོ་ལགས། ཨ་ནི་དྲི་བ་འདི་མ་པ་ནཱ་གི་རྐྱངམ་ཅིག་མེན་པར་ཧ་ལམ་ཅིག་གིས་ར་དྲི་ནི་འདུག་ལགས། ཏེ་འདི་གི་ལན་ཨ་རྟག་ར་ང་གིས་ཅོག་ར་གཅིག་སྦེ་ར་ཞུ་དོ་ལགས། ཏེ་འདི་ཡང་ཨ་ནི་ཨིན་པས་པ་ལགས། མ་པ་ཞི་གཡོགཔ་འབད་རུང་ཏེ་པ་རའི་ཝེཊ་གི་ཕྱག་ལཱ་མཛད་མི་ཨིན་རུང་ག་ཨིན་རུང་རང་གི་པྲོ་ཕེ་ཤཱན་གྱི་ཟུར་ཁ་ལུ་རང་གི་ད་རུང་པེ་ཤཱན་སོ་སོ་སྦེ་ག་ལུ་ཡང་འོང་མས་པ་ལགས། ཏེ་ལ་ལུ་གིས་འབད་བ་ཅིན་མདའ་རྩེད་ནི་སྨོ་ཤིག་ལགས། དེ་ལས་ལ་ལུ་གིས་གེམསི་དང་སྤོརཊསི་ཕུཊ་བོལ་འདི་ཚུ་ཏེ་ཡིག་ཚང་གི་དུས་ཚོད་ཚརཝ་ཅིག་ནང་ལས་འགྱོ་མི་འདུག་ལགས། ལ་ལུ་ཀ་ར་ཨོ་ཀེ་ནང་ལས་ཕར་བཤལ། ལ་ལུ་གིས་ཧའི་ཀིང་འདི་ཚུ་ནང་བྱོན་སྦེ། ཏེ་འདི་འབདཝ་ད་ཅོག་ར་གཅིག་ཟེར་ཞུ་ནི་ལགས། ཁྱད་པར་ག་ནི་ཡང་མེད་ལགས། ཏེ་འདི་ནང་ལས་ཐོབ་ནི་དང་གནམ་མེད་ས་མེད་ཀྱི་ཏི་རུ་དང་འདི་བཟུམ་ཁེ་སང་གནམ་མེད་ས་མེད་ཅིག་ག་ནི་ཡང་མེད་རུང་རང་གི་སེམས་ཀྱི་ཨ་ནི་མེན་ཊལ་ཧེལཐ་ལེགས་ཤོམ་སྦེ་སྡོད་ནི་གི་དོན་ལུ་ཏེ་ག་ར་གིས་རང་སེམས་དགའ་ཏོག་ཏོ་སྦེ་སྡོད་ནི་གི་དོན་ལུ་རང་གིས་འབད་དགོ་མནོ་མི་འདི་འབདཝ་མས་པ་ལགས། ཨ་ནི་བཟུམ་སྦེ་ར་ཏེ་ང་བཅས་ཀྱིས་འདི་ཁྱད་པར་ག་ཅི་འདུག་ལབ་པ་ཅིན་ཞབས་ཁྲ་འཐེནམ་ད་ཞབས་ཁྲ་འཐེནམ་ད་ཏེ་འདི་ཧོ་བི་འདི་མི་མང་གི་གདོང་ཁར་སྦེ་འཐེན་དགོ་པས་ལགས། ཏེ་ཨ་ནི་འབདཝ་ད་པབ་ལི་སི་ཊི་ཨ་ཙི་མངམ་འདུག་ལགས། ཏེ་གཞན་མི་ཨ་ནི་པེ་ཤཱན་འདི་ཚུ་དང་ཕྱདཔ་ད་ཨ་ནི་འབདཝ་ལས་བརྟེན་ཏེ་གིས་ཨ་ཙི་ཅིག་ཁྱད་པར་ཡོད་ནི་འདི་གིས་པབ་ལི་སི་ཊི་ཡོད་ནི་འདི་གིས་ལ་ལུ་གིས་ཏེ་ཨ་ཙི་ཅིག་གཞུང་གི་གཡོག་དང་ཏེ་ཞབས་ཁྲ་འབདཝ་ད་ལུ་ཏེ་ཨ་ཙི་ཅིག་ཊའིམ་ག་དེ་སྦེ་བཏོན་ཚུགས་དོ་ག་ཟེར་ཐུགས་བསམ་བཞེསཔ་མས་ལགས། ཏེ་ང་གིས་འབད་བ་ཅིན་འདི་ཁྱད་པར་ག་ནི་ཡང་མེད་ཟེར་ཞུ་ནི་ལགས། ཏེ་གཟའ་ཉིམ་དང་ཟླཝ་ཁྱིམ་ནང་སྡོདཔ་འདི་ཏེ་རང་བཟའ་ཚང་མི་རང་རྐྱངམ་ཅིག་ཨིན་པས་ལགས། ཏེ་དུས་ཚོད་ལེ་ཤ་འདུག་ལགས། ཨ་ནི་འབདཝ་ད་ཏེ་དུས་ཚོད་ཨ་ནི་སྟོང་པ་སྦེ་མ་བཏང་པར་ཏེ་ང་པེ་ཤཱན་འདི་ལུ་བཏང་ད་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ལཱ་ཁག་མི་བཏང་པས་ལགས། མ་པ་ནཱ་གིས་གསུངས་དོ་བཟུམ་ཅིག་མས་སྨོ་ལགས། ཏེ་ཞབས་ཁྲ་འཐེན་ནི་འདི་ནཱ་གི་ཏེ་གནམ་མེད་ས་མེད་སྤྲོ་བ་ཡོད་པའི་གི་ཁར་ལུ་ཏེ་འདི་གིས་མ་པ་ང་བཅས་ལུ་ཞབས་ཁྲ་འཐེན་ནི་དེ་ལས་ནཱ་གིས་གསུངས་དོ་བཟུམ་སྦེ་ཏེ་ཊེ་ཀིང་ལོ་དེ་ལས་ཨ་ནི་ལུས་སྦྱོང་ལོ་འདི་ཚུ་ག་ར་ཏེ་གཅིག་ཨིན་མས་པ་ལགས། ནི་ནཱ་ཏེ་ནི་ལས་ང་བཅས་ར་ཞབས་ཁྲ་འདི་ར་ལེགས་ཤོམ་སྦེ་འཐེན་ཚུགས་པ་ཅིན་ནི་གནམ་མེད་ས་མེད་ཕན་ཟེར་མས་པ་སྨོ་ལགས། ཞབས་ཁྲ་འཐེན་ནི་རྐྱངམ་ཅིག་ནང་མེན་པར་ཉན་ཚུགསཔ་ར་གནམ་མེད་ས་མེད་ཕན་ཟེར་མས་པ་ལགས། ཏེ་ང་བཅས་ར་སེམས་ཁམས་ཀྱི་ནད་གཞི་གིས་འབད་རུང་ཨེན་ཛའི་ཊི་ལོ་ཌི་པི་རེ་ཤཱན་ལོ་ཟེར་ལེ་ཤ་ཐོབ་ནི་འདུག། ག་ཅི་བཟུམ་ཐོབ་སྟེ་གིས་འབད་རུང་ཏེ་ག་དེ་དྲག་དྲག་ང་བཅས་ར་ཞབས་ཁྲ་འཐེན་ཉན་ཨ་ནི་སྦེ་འབད་བ་ཅིན་འདི་གིས་ང་བཅས་ར་གི་ཏེ་ལུས་ངག་ཡིད་གསུམ་ག་ར་ལུ་ཕན་ཐོགས་པའི་གི་ལོ་རྒྱུས་ཡང་ཏེ་ང་ལེ་ཤ་ཅིག་ར་གོ་ཡི་ཟེར་ཞུ་ནི། ད་དེ་དང་གཅིག་ཁར་ལུ་ནཱ་གི་ཞབས་ཁྲ་འཐེན་འབདཝ་ད་ལུ་ལགས། ཏེ་ནཱ་བུ་གིས་ནཱ་གིས་ནམ་ཏེ་མཁྱེན་ཡི་ལགས། ང་ལུ་སྐད་ལེགས་ཤོམ་ཅིག་འདུག་ཟེར། ག་ཅི་སྨོ་ཟེར་རང་ཞབས་ཁྲ་འཐེནམ་ད་ལུ་ཏེ་ ཊོའི་ལེཊ་ནང་འཛུལ་ད་ཏེ་ག་ཡང་ལེགས་ཤོམ་སྦེ་སྐད་རྐྱབ་སྦེ་ཐོན་ཚུགས་པས་སྨོ་ལགས། ཨིན་རུང་ང་གིས་ཝའི་སྐད་ལེགས་ཤོམ་ཅིག་འདུག་སྨ་རེ་ཟེར་མི་ཅིག་ནཱ་གིས་ནམ་མཁྱེན་ཡི་ག་ལགས། ཅིག་འདི་ཏེ་འདི་དང་གཅིག་ཁར་ལུ་ནཱ་གིས་ཞབས་ཁྲ་འགོ་ཐོག་དང་པ་ར་རི་ཀོར་ཌེཌ་ཟེར་ད་ང་བཅས་འབད་བ་ཅིན་ག་ཅི་ལོ་སྒྲ་བཟུང་བཟུངམ་མས་སྨོ་ལགས། ཨ་ནི་སྒྲ་བཟུང་མི་ཞབས་ཁྲ་འདི་ག་ཅི་ཟེར་མི་འདི་ཨིན་ན། གློག་བརྙན་འབད་བ་ཅིན་ཏེ་ནཱ་གློག་བརྙན་ནང་ཐོན་མི་གི་ཞབས་ཁྲ་འགོ་ཐོག་དང་པ་ར་ག་ནི་ཨིན་ན་ཨ་ནི་གི་སྐོར་ལས་དུམ་གྲ་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ། ཞབས་ཁྲ་འདི་ཧེ་མ་ལོ་རིམ་གཉིས་པ་ལས་ར་ང་གིས་འདི་སྒང་ལུ་ཚེ་རིང་རྡོ་རྗེ་དང་མེམ་བདེ་ཆེན་དཔལམོ་དང་དེ་ལས་ད་རུང་འདི་ཧེ་མ་དྲག་ཤོས་ཤེས་ར་ལོ་ཁོང་གི་ཞབས་ཁྲ་འདི་ཚུ་ལེ་ཤ་དར་ཁྱབ་འགྱོ་སྟེ་འདུག་པ་ལགས། ང་བཅས་སློབ་གྲྭ་ནང་སྡོད་པའི་སྒང་ལུ། ཏེ་ཨ་ནི་སྒང་ར་དེ་མ་ཚད་ད་རུང་མར་རྒྱ་གར་གྱི་རྒྱལ་ཁབ་ཀྱི་ཞབས་ཁྲ་དང་དེ་ལས་རྒྱལ་སྤྱི་གི་ཞབས་ཁྲ་ལེ་ཤ་རེ་ཌི་ཡོ་ནང་ལས་གོ་འདུག་ལགས། ཨ་ནི་འབདཝ་ད་ཞབས་ཁྲ་འདི་ཆུང་ཀུ་སྒང་ལས་ར་ཏེ་དཔེ་ལྟ་སྦེ་འཐེནམ་ད་ཡང་ང་གིས་འཐེན་ཚུགས་དོ་བཟུམ་ཅིག་ཚོར་ནི་ཡོད་ལགས་ཆུང་ཀུ་སྒང་ལུ། དེ་འབདཝ་ད་འདི་སྒང་ང་བཅས་སློབ་གྲྭ་ནང་འགྱོ་བའི་སྒང་ལུ་ད་ལྟོ་བཟུམ་ཅིག་གི་གོ་སྐབས་མིན་འདུག་པ་ལགས། འདི་སྒང་འདི་མ་པ་ལས་ར་ང་བཅས་ཨ་ནི་ཨེ་ཀ་ཌེ་མིག་གུ་ལུ་སྦེ་ཨ་ནི་དུས་ཚོད་མང་མང་ནང་ལུ་བཏང་དགོ་པས་ལགས། ཕོ་ཀཱས་འདི་ག་ར་ཕར་ཆོས་ཚན་ཨ་ནི་ཀི་དེབ་ནང་ལུ་ཡོད་མི་ཆོས་ཚན་འདི་ཚུ་གུ་ལུ་ཕོ་ཀཱས་འབད་དགོ་ནི་འདི་གིས་ཞབས་ཁྲ་ལུ་སྤོབས་ར་བཏང་མ་ཚུགས་ལགས། ཏེ་མི་གི་གདོང་ཁར་འདི་འཐེན་ནི་མནོ་བསམ་ར་བཏང་མ་ཚུགས་ལགས། ཨིན་རུང་སློབ་རིམ་བདུན་པ་ནང་ལྷོདཔ་ད་ཏེ་ཞབས་ཁྲ་གི་ཨ་ནི་inter school singing competition ཟེར་འགྲན་བསྡུར་ཅིག་འདུག་ལགས། ཨ་ནཱ་ལུ་རུང་གནམ་མེད་ས་མེད་སྤོབས་ཡོད་མི་སྐད་ཡོད་མི་བུམོ་ཅིག་འགྱོ་རནམ་ད་མོ་གིས་ཞབས་ཁྲ་གདངས་ཨ་ཙི་ཅིག་སྦྱང་བར་ཚུད་མ་ཚུགས་མས་པ་ལགས། ཏེ་གདངས་འདི་ང་གིས་ཨ་ཙི་ཅིག་མོ་ལུ་ཞབས་ཁྲ་ང་གིས་ཤེས་མི་ཅིག་མོ་དང་ང་གཅིག་ཁར་ལྷབ་སྡོདཔ་ད་དེ་ལས་ང་བཅས་ཀྱི་སློབ་དཔོན་གྱིས་ང་འཁྱིད་འགྱོ་ཡི་ལགས། ཨ་ནི་སྒང་ལུ་ཀོམ་པི་ཊི་ཤཱན་ཝིན་འབད་ཡི་ལགས། ང་གིས་ཕརསཊ་གི་པོ་ཟི་ཤཱན་གྱི་ལག་ཁྱེར་ཅིག་ཐོབ་ཐོབ་ཀྱི་སྤྱིར་བཏང་མས་ལགས། ཏེ་ཨ་ནཱ་ལས་ད་རུང་ར་དཔེ་ཆ་ལྟ་སྟེ་ར་ལུས་སོ་ལགས། ཏེ་2008ལུ་ཏེ་འབྲུག་དངོས་གྲུབ་སར་གྱིས་འགོ་འདྲེན་འཐབ་མི་ཨ་ནི་ལགས་བྷུ་ཊཱན་སི་ཊར་ཟེར་ཅིག་འགོ་འདྲེན་འཐབ་ཅི་འོང་ལགས། ཨ་ནི་རི་ཡ་ལི་ཊི་ཤོ་འགོ་དང་པ་ཨ་ནི་ལགས། ཨ་ནི་ནང་ལུ་བཅའ་མར་གཏོགས་ནི་གི་སྤོབས་ཅིག་བཏང་ཡི་ལགས། ཨ་ནི་སྒང་ལུ་དེ་ལས་ཏེ་ཨ་ནཱ་ལས་བཅའ་མར་གཏོགས་ཞིནམ་ལས་དེ་ལས་ཨོ་ཌི་ཤཱན་འདི་ཚུ་ག་ར་ནང་ལས་ཐོབ་ཅི་ལགས། ཐོབ་སྦེ་ཡར་ཊི་ཝི་ནང་ལུ་འཐོན་སྦེ་ངོ་མ་འགྲན་བསྡུར་འབད་རནམ་ད་ཏེ་ཤེས་རབ་རྩེ་ལུ་འགྱོ་ནི་གི་དུས་ཚོད་རན་ཅི་ལགས། དེ་སྒང་བཀང་ལུང་འགོ་དང་པ་ཕར་མཐོ་རིམ་སློབ་གྲྭ་ནང་འགྱོ་བའི་སྒང་ཨིན་ལགས། ཧའི་སི་ཀུལ་རྫོགས་སྦེ། ཨ་ནི་འབད་ནི་འདི་གིས་ད་རུང་ཕར་འགྱོ་དེ་ལས་ལུས་སོ་ལགས། དེ་འབདཝ་ད་ཨ་ནཱ་ལས་སྦེ་ང་ཞབས་ཁྲ་འཐེན་ནི་གི་སྤོབས་བཏང་སྦེ་དེ་ལས་མ་པ་ལས་ར་ལོག་གཡོག་ནང་འཛུལ་ད་དེ་ལས་གོ་སྐབས་འདི་ཚུ་འོང་ཡི་ཟེར་ཞུ་ནི་ཨིན་ལགས། དེ་ལས་ཞབས་ཁྲ་འགོ་དང་པ་ད་རི་ཀོར་ཌེཌ་འདི་བཀང་ལུང་གི་ཕར་གྱི་སློབ་ཕྲུག་ཚུ་གིས་ཁོང་གི་ཆོས་ཚན་དང་གཅིག་ཁར་སྦེ་ཁོང་གིས་ཕིལམ་ཡང་བཟོ་ནི་འདུག་པ་ལགས། གློག་བརྙན་བཟོ་ནི་འདུག་ལགས། ཐུང་ཀུ་ཐུང་ཀུ་སྦེ། ཨ་ནཱ་ལུ་བརྩེ་བ་སླབ་མི་ཞབས་ཁྲ་ཅིག་འཐེན་ཡི་ལགས། ང་གིས་དེ་སྒང་ལུ། དེ་སྒང་2014ལུ་ཨིན་པས་ལགས། ཏེ་གཞན་མི་ཕིལམ་ནང་ལུ་འབད་བ་ཅིན་གཞིས་རྒྱལ་སི་ཊུ་ཌིའོ་དང་གཅིག་ཁར་ལེ་ཤ་འཐེན་ཡི་ལགས། ད་འགོ་དང་པ་ག་ཨིན་ན་འདི་ང་གིས་ཅིག་བཏང་མི་ཚུགས་ལགས། དེ་འབདཝ་ད་ཨ་ནི་ལགས་གུ་ས་གུ་ས་ཟེར་ཡོདཔ་འོང་ལགས། ཧེ་མ་གི་ཞབས་ཁྲ། ཨ་ནི་འདི་ང་ལྟ་བ་ཅིན་འགོ་དང་པ་ཨ་ནི་བཟུམ་ཅིག་ཨིན་ལགས། གཞིས་རྒྱལ་སི་ཊུ་ཌིའོ་ནང་ལས་འབདཝ་ད། ལགས་སོ་ལགས་སོ། གློག་བརྙན་ནང་འབད་བ་ཅིན་ག་ནི་འཐེན་ཡི་ལགས་དང་པ་ར། ཨ་ནི་གློག་བརྙན་གྱི་གུ་ས་གུ་ས་འདི་ཨིན་ལགས། གུ་ས་གུ་ས་ཨ་ཙི་གུ་ས། ཨིན་ན་ལགས། ཏེ་ནཱ་གི་གི་སྨོ་ལགས། ད་མ་པ་རོ་ལྟདམོ་ལྟ་མི་ཧ་ལམ་ཡང་ད་ལྟོ་ར་ཧ་ལམ་200ག་དེམ་ཅིག་ཧ་ལམ་ཐལ་སོ་ནུག་ལགས་མ་ཧེ་ལགས། ཏེ་ཨ་ནི་སྦེ་འབདཝ་ད་ལུ་ནཱ་གི་ཁ་ཐུག་ལས་ད་མི་ག་ར་ཉན་དགོ་དེ་མནོ་སྟེ་ཏེ་འོང་ལགས། ཏེ་དེ་འབདཝ་ད་དང་པ་ར་ནཱ་གི་དགའ་མི་གི་ད་ཞབས་ཁྲ་འདི་ག་ར་དགའ་དོ་འོང་སྨོ་ལགས། ནཱ་གི་གི་ཏེ་ད་ཞབས་ཁྲ་ཚུ་གུ་ལས་ཏེ་རང་གི་གི་བརྩམས་མི་ཞབས་ཁྲ་རང་གི་གི་འཐེན་མི་ཞབས་ཁྲ་ལུ་མ་དགའ་མི་འདི་མི་འོང་པ་ལགས། ཨིན་རུང་ནཱ་གི་གི་འགོ་ཐོག་དང་པ་ཏེ་ད་རིས་ཀྱི་ང་བཅས་ར་ནཱ་སྤྲོ་བ་འཐེན་ནི་གི་དོན་ལས་སྦེ་ཞབས་ཁྲ་ཅིག་ཏེ་ཆུང་ཀུ་ཅིག་འཐེན་གནང་ཚུགས་པ་ཅིན་ག་ར་ཏེ་གནམ་མེད་ས་མེད་སེམས་དགའ་དགའ་དང་སྤྲོ་སྤྲོ་སྦེ་འགྱོ་ནི་མས་ཟེར་ཞུ་ནི་ཨིན་ལགས། ལགས་ལགས། རྒྱ་ལམ་རྒྱ་ལམ་གྱི་ཨ་ཞེ་ཐུང་ཀུ་ཅིག་འཐེན་གེ་ལགས། ལགས་ལགས། ལགས་ལགས། ཨ་ནི་ངེའི་ཞབས་ཁྲ་དགའ་ཤོས་ཅིག་ཨིན་ལགས། དྲག་ཤོས་ཤེས་རབ་ཀྱི་ཨིན་ལགས། ལགས། རྒྱ་ལམ་རྒྱ་ལམ་གྱི་ཨ་ཞེ། ཁ་ཙ་ཕ་མ་ཝེ། ད་རིས་དགའ་སུ་མིན་འདུག་མེན་ཝེ། ཁྱོད་ཚར་རེ་ཡར་སོངམ་ད་ངེའི་སྡུག་ཚར་རེ་ཐོན་འགྱོ་མེན་ཝེ། ཝེ་ངེ་གི་ཁྱོད་ཚར་རེ་ཡར་སོངམ་ད་ངེའི་སྡུག་ཚར་རེ་ དལ་འབྱོར་མེད་པའི་བརྒྱ་ལམ་བརྒྱ་ལམ་གྱི་ཡ་བཞིན། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་མ་པ་ནཱ་གི་ད་ལྟོ་འཐེན་མི་གི་ཞབས་ཁྲ་འདི་ཏེ་ང་ར་གིས་དགའ་ཤོས་ཅིག་ར་འདི་ཨིན་ལགས། ནི་ནང་དེ་ནི་ལས་ཚིག་འདི་ཚུ་ཏེ་གནམ་མེད་ས་མེད་ང་བཅས་ར་སྙན་ངག་གི་ཚིག་ཚུ་ཨ་ནི་སྦེ་སླབ་དོ་འོང་སྨོ་ལགས། མ་བཏུབ་བཏུབ་སྦེ་བརྩམས་ཡོད་པའི་གི་ཁར་ལུ་དེ་ནང་དེ་ནི་ལས་རོགས་དྲག་ཤོས་ཤ་ར་ལྷུན་གྲུབ་ཟེར་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མ་པ་རིག་གསར་གྱི་ཞབས་ཁྲ་ཨ་ཙི་རེ་ཨ་ཙི་རེ་ཏེ་ཧེ་མ་ལས་འཐེན་འཐེནམ་ཨིན་རུང་གནམ་མེད་ས་མེད་ཏེ་ཡོངས་གྲགས་སྦེ་ཏེ་ཨ་ནི་སྦེ་རིག་གསར་གྱི་ཞབས་ཁྲ་འགོ་བཙུགས་མི་འདི་ར་ཏེ་རོགས་ཅིག་ང་བཅས་ར་གི་དྲག་ཤོས་ཤ་ར་ལྷུན་གྲུབ་ལོ་ཟེར་མི་ཚུ་མས་སྨོ་ལགས། ད་ཨ་ནི་འབད་ནི་འདི་གིས་ཅིག་འདི་ཏེ་ད་ནི་ཞབས་ཁྲ་འདི་གནམ་མེད་ས་མེད་ཏེ་ཚིག་གནམ་མེད་ས་མེད་ལེགས་ཤོམ་སྦེ་ཏེ་བརྩམས་གནང་བའི་གི་ཁར་ལུ་གདོང་འབད་རུང་ག་ར་གིས་ད་ལྟོ་ཡང་ཏེ་མ་དགའ་མི་ག་ཡང་མིན་འདུག་ཟེར་ཞུ་ནི་ལགས། ད་འདི་དང་གཅིག་ཁར་ར་འཕྲོ་མཐུད་དེ་གི་ར་ལགས། ནཱ་གི་ད་ནི་གསུང་སྐད་འདི་ད་ཅི་ང་ཕར་ངོ་སྤྲོད་ནང་ལས་ཞུ་དེ་ཞུ་ཡི་པ་ལགས། ལ་ལུ་ཅིག་ང་བཅས་སྐད་ཡོད་དེ་གི་འབད་ས་ཅིག་རུང་འཐེན་སྟངས་ཡོད་དེ་གི་འབད་ས་ཅིག་རུང་རྣམ་ཅོ་ནང་འདི་ཚ་ཁ་ཁ་སྦེ་འོངམ་མས་ལགས། སྐད་འདི་གནམ་མེད་ས་མེད་སྐད་འོངམ་མས་ལགས། ད་ཁོང་འདི་ནི་ག་ཅི་སླབ་རེ་རོགས་ས་རེ་ག་མ་པ་བཟུམ་ར་ག་དེ་སྦེ་སྐུ་པ་བཟུམ་འབག་རུང་འབག་ཚུགས་པས་སྨོ་ལགས། དེ་སྦེ་རྣམ་ཅོ་ནང་འདི་མ་པ་ལས་ར་ཨ་ནི་འཛུལ་མ་བཏུབ་མི་ཅིག་འདུག་པ་ལགས། ཏེ་ནཱ་གི་འབད་བ་ཅིན་འདི་སྐད་ལེགས་ཤོམ་ཡོད་པའི་ཁར་ལུ་རྣམ་ཅོ་ནང་ལས་གནམ་མེད་ས་མེད་ཨ་ནི་འཇམ་ཅུག་ཅུ་སྦེ་ལགས། ད་གནམ་མེད་ས་མེད་ཨ་ནི་ཧན་ཏོང་ཏོ་སྦེ་གོཝ་མས་ཟེར་ཞུ་ནི་ཨིན་ལགས། ད་ཨ་ནི་དང་གཅིག་ཁར་ལུ་ད་རུང་ནཱ་ང་བཅས་ར་གི་འབྲུག་རྒྱལ་ཁབ་རྐྱངམ་ཅིག་ནང་ལུ་མེན་པར་ཏེ་ང་བཅས་ར་ནཱ་གི་ང་གིས་ཧ་ལམ་ཅིག་ར་མཇལ་ཡི་ལགས། ཨ་ནི་སྦེ་མཇལ་ད་འབདཝ་ད་ལུ་ནཱ་གི་ང་བཅས་ར་གི་ད་ཧི་མ་ལ་ཡན་གྱི་ལུང་ཕྱོགས་འདི་ཚུ་ནང་ལུ་ཕར་ཅིག་འབད་བ་ཅིན་ལ་དྭགས། དེ་ལས་ང་བཅས་ར་ད་ཊི་བེ་ཊན་སྨོ་ལགས། ཨ་ནི་ང་བཅས་བོད་མི་རྒྱལ་ཁབ་ནང་ལས་མར་ནེ་པཱལ་དང་དར་ཇི་ལིང་ག་ཏེ་གུ་ཏེ་ལས་ཕར་བཞུགས་མི་ཆ་ཁྱབ། དེ་ལས་ང་བཅས་ར་གི་ནེ་པ་ལི་གི་སིང་གར་འདི་ཚུ། ཏེ་ཨ་ནི་འདི་ཚུ་རྣམས་ག་ར་ནཱ་གི་མཉམ་རོགས་ཀྱི་ཐོག་ལས་སྦེ་ཏེ་ང་ཨ་ནི་སྦེ་འབད་ས་མཐོང་ཡི་ལགས། ཨ་ནི་སྦེ་འབད་འབདཝ་ད་ལུ་ནཱ་གི་ཨ་ནི་མཉམ་རོགས་འབད་ནི་གི་ཅིག་ག་དེ་སྦེ་གནས་སྐབས་ག་དེ་སྦེ་ཐོབ་སྟེ་གི་སྦེ་འབདཝ་སྨོ། ཏེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ང་བཅས་ར་ཨ་ནི་ཧི་མ་ལ་ཡན་རི་ཇན་གྱི་པོ་པུ་ལར་སིང་གརསི་འདི་ཚུ་རྣམས་ནཱ་གིས་ཀོ་ལེབ་རེཊ་འབདཝ་སྨོ་ལགས། ཨ་ནི་འབདཝ་ད་ལུ་ད་ཨ་ནི་འདི་ག་དེ་སྦེ་ནཱ་གི་ཨ་ནི་མཉམ་རོགས་ཀྱི་ཐོག་ལས་ག་དེ་སྦེ་འབདཝ་སྨོ་ལགས། ཨ་ནི་འགོ་བཙུགསཔ་ད་ལགས། ལགས་སོ་ལགས། ཨ་ནི་འདི་ན་ཧིང་དུས་ཚོད་ཨ་ནེམ་ཅིག་ཁར་ཨིན་ལགས། ན་ཧིང་གནམ་ལོ་2021གི་ད་ལོ་གཅིག་ཧ་ལམ་ཀྲིག་ཀྲི་འགྱོཝ་མས་ལགས། དུས་ཚོད་ཨ་ནེམ་ཅིག་ཁར་ལུ་མར་ཨ་ནི་སའུཐ་ཨིན་ཌི་ཡ་ལུ་ཁོང་ཊི་བེ་ཊན་གྱི་ཨ་ནི་བཟུམ་ཞབས་ཁྲ་དང་ལས་རིམ་འགོ་འདྲེན་འཐབ་མི་འགོ་འདྲེན་པ་པྲོ་ཌག་ཤཱན་ཧའུསི་སྦོམ་ཅིག་འདུག་ལགས། བྷ་ར་དརསི་ཨེན་ཊར་ཊེན་མེནཊ་སླབ་པས་ལགས། ཏེ་འགོ་འདྲེན་འཐབ་མི་གི་སྦྱིན་བདག་འདི་བསྟན་འཛིན་ཆོས་རྒྱལ་ཟེར་ཁོ་ར་གནམ་མེད་ས་མེད་ཨ་ནི་བཟུམ་གྱི་ཁོ་རའི་ཞབས་ཁྲ་དང་ཨ་ནི་སྤྲོ་བ་སྦོམ་སྦེ་ལེན་མི་ཅིག་ཨིན་པས་ལགས། ཊི་བེ་ཊན་ཅིག་ཨིན་ལགས། ཏེ་ཁོ་གིས་ཧི་མ་ལ་ཡན་མིའུ་ཟིག་ཕེསི་ཊི་བཱལ་2020སླབ་པས། ན་ཧིང་ཨ་ནེམ་ཅིག་ཁར་ལུ་འགོ་བཙུགས་མི་འདི་འདི་ནང་ལུ་ཏེ་ང་ཡང་ཁོ་ཨིན་བི་ཊེ་ཤཱན་ཅིག་གནང་དེས་པས་ལགས། མར་ལས་མར་ལུ་འོང་སྦེ་བཅའ་མར་གཏོགས་ཚུགས་པ་ཅིན་ཟེར་ལགས། ཨ་ནི་སྒང་ལུ་འབྲུག་རྒྱལ་ཁབ་དང་དེ་ལས་ལ་དྭགས་དང་ཨ་རུ་ནཱ་ཅལ་པྲ་དེཤ་དེ་ལས་ཊི་བེ་ཊན་ཁོང་སིང་གར་ཕར་ཀེ་ན་ཌ་དང་ཡུ་ཨེསི་ལས་ཕར་བཞུགས་མི་ཚུ་དེ་ལས་ནེ་པཱལ་གྱི་ལགས། ཨ་ནི་ཚུ་ག་ར་མར་གཅིག་ཁར་སྦེ་མ་པ་ཨ་ནི་མས་ལགས། ཧི་མ་ལ་ཡན་རི་ཇན་གྱི་ང་བཅས་ར་ཧི་མ་ལ་ཡ་གི་ལུང་ཕྱོགས་ཀྱི་མི་འདི་ཚུ་ག་ར་ཨ་ནི་ཞབས་འཐེན་མི་མངམ་ར་ག་དེམ་ཅིག་འབོ་ཚུགས་ཚུགས་མར་ལུ་གདན་འདྲེན་འབད་ནུག་ལགས། ཨ་ནི་སྒང་ལུ་མར་ལུ་ང་བཅས་ཤོ་སྦོམ་སྦེ་ཀོན་སརཊ་སྦོམ་སྦེ་ཁོང་གིས་འགོ་འདྲེན་འཐབ་ད་གཅིག་ཁར་གནམ་ས་དམར་པོ་ཡིད་བཞིན་ནོར་བུ་སླབ་པའི་ཏཱ་ལའི་བླ་མ་གི་དེ་ལོ་རྒྱུས་དེ་གི་ཞབས་ཁྲ་ཅིག་ཏེ་ཏཱ་ལའི་བླ་མ་འདི་འཛམ་གླིང་ག་ཏེ་ལུ་ཡང་ད་ཞི་བདེ་གི་ཕྱག་ལཱ་མཛད་མི་གི་ཏེ་མི་ངོམ་ཅིག་འབད་ནི་དེ་གིས་ལགས། ག་ར་གིས་དད་པ་འདུག་པ་ལགས། ཨ་ནི་འབད་ནི་དེ་གིས་ག་ར་གཅིག་ཁར་སྦེ་ཏེ་ཡུ་ནི་ཊི་དང་ང་བཅས་ར་གི་དད་པ་གཅིག་ཁར་གཅིག་སྦེ་ཡོད་པའི་གི་རྟགས་མཚན་བཟུམ་ཅིག་སྦེ་ཞབས་ཁྲ་བཟོ་དགོ་པས་ཟེར་ཁོ་གིས་ཨ་ནི་བཟུམ་ཅིག་གི་རེ་བ་ཅིག་བསྐྱེད་ནུག་ལགས། ཏེ་ཨ་ནཱ་ལུ་ཨ་ནི་ཞབས་ཁྲ་འཐེནམ་ད་གཅིག་ཁར་ཨ་ནཱ་ལུ་འབྲུག་གི་སྐད་འདི་ང་གིས་སྦེ་འཐེན་ཡི་ལགས། ཏེ་ཨ་ནཱ་ལས་ནེ་པཱལ་ལ་དྭགས་ཨ་རུ་ནཱ་ཅལ་པྲ་དེཤ་ཊི་བེ་ཊན་ཁོང་ག་ར་གི་སྐད་ཡོད་པ་ལགས། ཨ་ནི་དང་གཅིག་ཁར་སྦེ་དེ་ལས་ང་ཁོང་དང་གནམ་མེད་ས་མེད་ངོ་ཤེསཔ་ལེགས་ཤོམ་སྦེ་ཡར་སོ་ལགས། ཏེ་ཁོང་གིས་ང་བཅས་ནཱ་འབྲུག་རྒྱལ་ཁབ་ཀྱི་ལམ་ལུགས་དང་རྒྱལ་ཁབ་དང་མི་སེར་དང་དེ་ལས་ང་བཅས་ར་གི་མཐའ་འཁོར་གནས་སྟངས་དང་ནཱ་གི་ལུགས་སྲོལ་ལྟ་བ་ག་ར་གནམ་མེད་ས་མེད་དགའ་ཡི་ལགས་ཁོང་གིས། ཏེ་ག་ར་འབྲུག་ལུ་འོང་དགོ་མནོ་མི་ཙང་ཙང་ཨིན་པས་ལགས། ཏེ་ཁོང་གིས་འབྲུག་སླབ་ད་འདི་ག་གཞན་དང་མ་འདྲཝ་ཅིག་སྦེ་མནོ་བསམ་བཏངམ་མས་ལགས། ཨ་ནི་འབདཝ་ད་ང་གིས་ཕར་མ་སླབ་སྟེ་འབད་རུང་ཁོང་ར་གིས་ར་ཏེ་ཀོ་ལེ་བོ་རེཊ་འབད་ཚུགས་པ་ཅིན་གནམ་མེད་ས་མེད་ཨ་ནི་ལེགས་ཤོམ་འོང་ནི་མས་ཟེར། ཏེ་འདི་དང་འདྲཝ་སྦེ་ཕེ་སལ་ཁཱན་ཨ་ཤུར་དང་གཅིག་ཁར་ད་རེས་ངེས་སེམས་ངེས་སེམས་བཟོ་མི་འདི་ཡང་ཁོ་གིས་འབྲུག་ལུ་གནམ་མེད་ས་མེད་འོང་ནི་གི་རེ་བ་ཡོད། དེ་འབདཝ་ད་ནམ་འོང་ཚུགས་ག་མི་ཤེས་པས། ཏེ་ཞབས་ཁྲ་ཅིག་འདི་འཐེན་ར་འཐེན་དགོ་པས་ཟེར། ཏེ་ཞབས་ཁྲ་སོ་སོ་འདི་ཁོ་གིས་ཤེས་མི་ཤེས་པས། ངེས་སེམས་ངེས་སེམས་འདི་ལྷབ་ནི་འདི་གིས་ཤེས་པས། ཨ་ནི་འབད་ནི་འདི་གིས་གཅིག་ཁར་འཐེན་གེ་ཟེར་ཁོང་ར་གིས་ར་ཨ་ནི་སྦེ་སླབ་སྟེ་འོང་ཡི་ལགས། འདི་དང་འདྲཝ་སྦེ་ད་རུང་གཉིས་གསུམ་ཅིག་ཡོད་ལགས་ཀོ་ལེ་བོ་རེ་ཤཱན། ཏེ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་མ་པ་ད་ལྟོ་ནཱ་གིས་ཏེ་དེ་སྦེ་ར་ད་གཟིགས་མི་ག་ར་ལུ་དེ་སྦེ་ར་ཞུ་དེས་སྨོ་ལགས། ང་བཅས་ར་གི་ད་འབྲུག་རྒྱལ་ཁབ་ཀྱི་ཞབས་ཁྲ་འདི་ཚུ་ཡང་ལགས་ཕྱིའི་རྒྱལ་ཁབ་ནང་ལུ་དར་ཁྱབ་གཏང་ནི་འདི་གནམ་མེད་ས་མེད་ཁག་ཆེ་ལགས། དེ་ནང་དེ་ཉིད་ལས་ང་བཅས་ར་ནཱ་ད་རུང་ཀོ་རི་ཡན་འདི་ཚུ་གིས་འབད་བ་ཅིན་འཛམ་གླིང་ནང་ཁྱབ་སྟེ་ཡར་སོང་སྟེ་འབད་རུང་ཏེ་ཧེ་མ་འབད་བ་ཅིན་ང་བཅས་ར་གི་ཏེ་ད་ཨེ་ཤི་ཡ་པེ་སི་ཕིག་གི་ཨ་ནི་རི་ཇན་འདི་ཚུ་འདུག་པ་སྨོ་ལགས། རང་རང་སོ་གི་ལུང་ཕྱོགས་འདི་ཚུ་ནང་ལས་ཕར་ད་ཀོ་རི་ཡ་གིས་འབད་འཇར་མ་ནི་གི་ས་ཁ་སིང་ག་པུར་མ་ལེ་ཤི་ཡ་ཨ་ནི་བཟུམ་གྱི་ཕར་ལས་ཕར་གྱི་དར་ཁྱབ་ཅིག་འདུག་སྟེ་འདུག། ད་རུང་ཧིན་དི་གིས་འབད་བ་ཅིན་ཏེ་ནེ་པཱལ་ལོ་ང་བཅས་འབྲུག་རྒྱལ་ཁབ་ནང་འགྱོ་མི་དེ་བཟུམ་སྦེ་པ་ཀི་སི་ཐན་ཨབ་གྷ་ནི་སི་ཐན་གྱི་ཨ་ནི་སྦེ་འགྱོ་ནི་འདུག་པ་ལགས། ང་བཅས་རའི་འབྲུག་རྒྱལ་ཁབ་དང་དེ་ལས་ང་བཅས་རའི་འབྲུག་རྒྱལ་ཁབ་ཀྱི་ཉེ་འདབས་ལས་ཕར་ཡོད་མི་གི་ང་བཅས་རའི་ཧི་མ་ལ་ཡན་རི་ཇན་གྱི་ལུང་ཕྱོགས་ཀྱི་ཞབས་ཁྲ་འདི་ཚུ་གནམ་མེད་ས་མེད་དར་ཁྱབ་གཏང་། ང་བཅས་རའི་འབྲུག་རྒྱལ་ཁབ་ཀྱི་ཨ་ནི་འདི་ཚུ་ནང་ལས་ཕར་དར་ཁྱབ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་ནི་འདི་གིས་ང་གིས་ཨ་ནི་སྦེ་ད་ལྟོ་ཚུན་ཚོད་མཇལ་བལྟ་འབདཝ་ད་མ་པ་རོགས་གཞན་མི་ཡོད་དོ་འོང་ག་མི་ཤེས་ལགས། ཏེ་ཨིན་རུང་ང་གིས་དེ་སྦེ་མཇལ་འགྱོ་མེད། ནཱ་གིས་ཀྱི་འདི་ཨ་ནི་འདི་གུ་གནམ་མེད་ས་མེད་གཙོ་བོ་བཏོན་ས་ང་ར་གིས་ཨ་ནི་སྦེ་མཇལཝ་མས་ལགས། ཨ་ནི་སྦེ་འབདཝ་ད་ལུ་ད་ཅི་འབད་བ་ཅིན་ང་བཅས་ར་ལ་དྭགས་ཀྱི་འདུག། སི་ཀིམ་གྱི་འདུག། ད་སི་ཀིམ་དེ་ལས་ང་བཅས་ར་ནེ་པ་ལི་གི་ནི་ནཱ་ཏེ་ནི་ནེ་པ་ལི་ཁ་ཐུག་ས་ཤར་པ་འདི་ཚུ་གི་ཨ་རུ་ན་ཅལ་པྲ་དེཤ་གི་འདུག་སྨོ་ཤིག་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱི་ཞབས་ཁྲ་འབྲུག་རྒྱལ་ཁབ་ཀྱི་ཞབས་ཁྲ་འདི་ཨ་ནི་ཧི་མ་ལ་ཡན་གྱི་ལུང་ཕྱོགས་འདི་ཚུ་ནང་ལས་ཕར་ཏེ་དར་ཁྱབ་གནམ་མེད་ས་མེད་གཏང་དགོཔ་དང་དེ་ལས་ཀོ་ལ་བོ་རེཊ་འབད་དགོཔ་འདི་གནམ་མེད་ས་མེད་ཁག་ཆེ་སྨོ་ཤིག་ལགས། ཨ་ནི་འབདཝ་ད་ནཱ་གིས་ཀྱི་ཨ་ནི་ལུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ཏེ་ད་འབད་ས་ཐོན་ཡི་ཟེར་ཞུ་ནི། ནི་ནཱ་ཏེ་ནི་ལས་ད་ནཱ་ལས་ཕར་ནཱ་གིས་ཀྱི་འཆར་གཞི་ང་བཅས་ར་འབྲུག་རྒྱལ་ཁབ་ཀྱི་ཞབས་ཁྲ་འདི་ཚུ་ག་དེ་སྦེ་ཡར་རྒྱས་གཏང་ནི་ཨིན་ན། ཨ་ནི་ལུང་ཕྱོགས་འདི་ཚུ་ནང་ལས་ཕར་པོ་པུ་ལར་དར་ཁྱབ་ག་དེ་སྦེ་གཏང་ནི་ཨིན་ན། འདི་ཚུ་གི་འཆར་གཞི་འདི་ཚུ་ག་དེ་སྦེ་ཡོད་ལགས། ལགས་སོ་ལགས། མ་པ་ད་ཨ་ནི་ད་ལྟོ་ཨ་ཙི་རེ་སྦེ་ང་གིས་གཙོ་བོ་ར་ན་ཧིང་མར་ཧི་མ་ལ་ཡན་མིའུ་ཟིག་ཕེསི་ཊི་ཝལ་ལུ་འགྱོ་ཞིནམ་ལས་སྦེ་ཏེ་ཞབས་ཁྲ་ཉན་མི་འབྲུག་རྒྱལ་ཁབ་ཕྱི་ནང་ལས་མེན་པར་ལུང་ཕྱོགས་ང་བཅས་ར་ཧི་མ་ལ་ཡན་གྱི་ལུང་ཕྱོགས་ནང་ལས་ཨ་ཙི་རེ་ཏེ་འོང་མི་ཐོན་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་གིས་ད་ལྟོ་དང་ཞབས་ཕེ་སལ་དང་གཅིག་ཁར་ཀོ་ལ་བོ་རེཊ་འབད་ཡི་སྨོ་ཤིག་ལགས། ཨ་ནི་བཟུམ་སྦེ་ད་གོ་སྐབས་ག་དེམ་ཅིག་ལེན་ཚུགས་ཚུགས་ལེན་ནི་གི་མནོ་བསམ་ཡོད་ལགས། ཏེ་དུས་ཚོད་སྟོངམ་སྦེ་ངལ་འཚོ་དང་བཟུམ་ཐོབ་པའི་སྐབས་ལུ་ཏེ་ང་ད་ཕྱི་རྒྱལ་ཁབ་ཀྱི་ཞབས་ཁྲ་ལ་དྭགས་ཀྱི་ཞབས་ཁྲ་འདྲཝ་ཊི་བེ་ཊན་འདྲཝ་ནེ་པ་ལི་འདི་ཚུ་ལྷབ་སྟེ་ར་སྡོད་པས་ལགས། ཏེ་ག་དེམ་ཅིག་སྦེ་གནས་སྟངས་ལེགས་ཤོམ་འགྱོ་སྟེ་དུས་ཚོད་ཐོབ་འབད་བ་ཅིན་ཏེ་ནཱ་ལས་ཕར་ཞབས་ཁྲ་ག་ར་གཅིག་ཁར་སྦེ་མེཌ་ལི་ཟེར་བཟོ་ནི་འདུག་སྨོ་ལགས། ཨ་ནི་བཟུམ་མེཌ་ལི་སྦེ་བཟོ་སྦེ་འཐེན་ནི་གི་རེ་བ་ཡོད་ལགས། ང་ར་གིས་འབད་ཚུགསཔ་ཅིག་ཏེ་ག་དེ་སྦེ་འགྱོ་འོང་ག་དེ་སླབ་མི་ཤེས་པས་ལགས། ཏེ་འདི་བཟུམ་སྦེ་ད་རུང་ད་ཅི་ཞུ་དོ་བཟུམ་སྦེ་རྒྱ་ལམ་རྒྱ་ལམ་གྱི་ཨ་ཞེ་ཡང་ང་གིས་ཀོ་ལ་བོ་རེཊ་འབད་དོ་ལགས། ཁོང་ཨ་ནི་ད་ག་ར་ཞུ་ད་པ་ཅིན་ཅང་མིན་འདུག་སྨོ་ལགས། ད་ཕྱི་ཁའི་ཞབས་ཁྲ་འཐེན་མི་ཅིག་གིས་གནམ་མེད་ས་མེད་དགའ་ཡི་ལགས། ཨ་ནི་རྒྱ་ལམ་རྒྱ་ལམ་གྱི་ཨ་ཞེ་འདི་ཀོ་ལ་བོ་རེཊ་འབད་སྦེ་ལེགས་ཤོམ་སྦེ་བཟོ་ནི་གི་དཔའ་བཅམ་སྟེ་ཡོད་ལགས། དེ་བཟུམ་འབོད་སྒྲ་ཅིག་ཡང་ཀོ་ལ་བོ་རེཊ་འབད་དོ་ལགས། ད་རུང་འབོད་སྒྲ་ཅིག་ཕར་ཨ་རུ་ན་ཅལ་པྲ་དེཤ་གི་བུམོ་ཅིག་དང་ང་སྦེ་ཀོ་ལ་བོ་རེཊ་འབད་དོ་ལགས། ཨ་ནི་ད་ལེགས་ཤོམ་སྦེ་འགྱོ་འོང་མནོ་བའི་གི་སྨོན་ལམ་བཏབ་བཏབ་ས་ར་ཡོད་ལགས། ཏེ་འབད་ཚུགསཔ་ཅིག་ཨ་ནི་སྦེ་འབད་དེ་སྦེ་དར་ཁྱབ་གཏང་ནི་གི་གོ་སྐབས་ལེན་དོ་ཟེར་ཞུ་ནི་ལགས། ཏེ་མ་པ་ང་རྐྱངམ་ཅིག་མེན་པས། རོགས་ད་ནཱ་བུ་གི་ཞབས་ཁྲ་འཐེན་མི་ཁོང་གསརཔ་འདི་ཚུ་གིས་ལ་དྭགས་དང་ག་ཏེ་ཊི་བེཊ་ལས་ག་ཏེ་ཁོང་གི་ཞབས་ཁྲ་འདི་ཚུ་དེ་ལས་MTV མིའུ་ཟིག་བི་ཌིའོ་འདི་ཚུ་ནང་ལུ་ང་བཅས་ར་ནཱ་གི་གྱོན་ཆས་དང་དེ་ལས་ནཱ་གི་ས་ཆ་དགའ་ཏོག་ཏོ་ཡོད་ནི་འདི་གིས་ལགས། དེ་ལས་ཨ་ནི་ཚུ་ག་ར་གིས་སྦེ་ང་བཅས་རྒྱལ་ཁབ་འདི་བྷི་རེནཌ་སྦེ་ཕྱི་ཁ་ལུ་མིའུ་ཟིག་གི་ཐོག་ཁ་ལུ་སྦེ་བཏང་ཚུགས་པས་ཟེར། ཏེ་ཨ་ནི་ཏེ་ང་གིས་རྩ་འགེངས་དོ་ལགས། ཏེ་རྩ་འགེངས་མི་ཏེ་ང་བ་ལྷག་སྦེ་འབད་མི་གཞན་མི་ཡང་འདུག་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཅིག་ད་རུང་ང་བཅས་ར་ཞབས་ཁྲ་རྐྱངམ་ཅིག་གིས་ད་མི་ལུ་སྤྲོ་བ་དང་བདེ་སྐྱིད་བྱིནམ་ཙམ་ཅིག་གིས་མ་དོ་བར་ང་བཅས་ར་གི་འབྲུག་རྒྱལ་ཁབ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་བྷི་རེནཌ་འདི་སྨོ་ལགས། ད་ཨ་ནི་རྒྱལ་ཁབ་གཞན་ཁ་ལས་ཕར་འགྱོ་དགོ་ལས་དར་ཁྱབ་འགྱོ་དགོ་ལས་ཏེ་རང་བཞིན་གྱིས་ར་ང་བཅས་འབྲུག་རྒྱལ་ཁབ་ནང་ལུ་ཊུ་རིསཊ་གི་ཁ་ཐུག་ལས་ད་ཕྱི་ཁ་གི་ད་ལྟ་བཤལ་གྱི་ཁ་ཐུག་ལས་འབད་དེ་གིས་འབད་ཞིནམ་གནམ་མེད་ས་མེད་སྤྲོ་བ་སྐྱེས་ཏེ་གིས་སྦེ་ནཱ་འོང་ནི་གི་གོ་སྐབས་སྦེ་ཏེ་གནམ་མེད་ས་མེད་འདུག་སྨོ་ཤིག་ལགས། ཏེ་འདི་ནང་ཏེ་ནི་ལས་ང་བཅས་ར་ནཱ་གི་ཏེ་གློག་བརྙན་ཐུང་ཀུ་རེ་བཟོ་ཏེ་MTV བཟུམ་སྦེ་སྨོ་ལགས། ཨ་ནི་འདི་ཚུ་བཟོ་འབདཝ་ལས་ནཱ་གི་ས་གོ་དགའ་ཏོག་ཏོ་འདི་ཚུ་ག་ར་མར་གྱི་ང་བཅས་ར་གི་ལུང་ཕྱོགས་གཞན་ཁ་གི་ཏེ་འདི་ཚུ་གིས་གཟིགས་འབདཝ་ལས་ཏེ་གནམ་མེད་ས་མེད་ཏེ་ང་བཅས་ར་རྒྱལ་ཁབ་ནང་ལུ་འོང་མི་གནམ་མེད་ས་མེད་དར་ཁྱབ་གནམ་མེད་ས་མེད་ཕན་པ་ལེ་ཤ་ཅིག་ར་འདུག་ལགས། ཨ་ནི་ཞབས་ཁྲ་འདི་གིས། ད་ཨ་ནི་འབདཝ་ད་ལུ་ནཱ་གི་མ་པ་ད་འཆར་གཞི་ལེ་ཤ་ཅིག་ར་འདུག། ལ་དྭགས་ཀྱི་ནང་ལས་ཏེ་མར་གྱི་ང་བཅས་ར་གི་ཏེ་ད་ཁོང་རྣམས་ཀོ་ལེ་བོ་རེཊ་འབད་ནི་གི་ཏེ་འཆར་གཞི་ལེ་ཤ་ཅིག་ར་ཁོང་རྣམས་མཉམ་རུབ་ཀྱི་ཐོག་ལས་སྦེ་འབད་ནི་གི་འཆར་གཞི་ལེ་ཤ་འདུག། དེ་བཟུམ་སྦེ་ཏེ་གཞན་མི་གི་ལེང་གུཨེཇ་ང་བཅས་ར་ཊི་བེ་ཊན་འདུག་སྨོ་ལགས། དེ་བཟུམ་སྦེ་ཨ་རུ་ན་ཅལ་གྱི་ཏ་ཝང་གི་ཨ་ནི་འདི་ཚུ་འདུག། ཏེ་ཨ་ནི་འདི་ཚུ་ནང་ལས་ནཱ་གི་མ་འོངས་པ་ནང་ལུ་ལ་དྭགས་ཀྱི་གཞན་མི་གི་ལེང་གུཨེཇ་འདི་ཚུ་ནང་ལུ་གཞན་མི་གི་ཁ་སྐད་འདི་ཚུ་ནང་ལས་ཕར་ཞབས་ཁྲ་འཐེན་ནི་གི་འཆར་གཞི་འདི་ཚུ་ག་དེ་སྦེ་ཡོད་ལགས། དེ་བཟུམ་སྦེ་ནཱ་གི་ཨ་ནི་མར་གྱི་གཞན་ཁ་གི་ང་བཅས་ནཱ་གི་རི་ཇན་འདི་ཚུ་ནང་གི་ཞབས་ཁྲ་འདི་ཚུ་ལྷབ་ད་ཡི་ག་ལགས། ཨ་ནི་སྦེ་ལ་དྭགས་ཀྱི་ཨ་ནི་འདི་ཚུ་ལྷབ་ད་ཡི་ག་ལགས། ལྷབ་ད་ཡི་ལགས། ང་གིས་ཨ་ནི་ལ་དྭགས་ཀྱི་ཕེ་སལ་ཁཱན་ཨ་ཤུར་སླབ་མི་འདི་ ཏེ་ང་གི་ནུ་གཅུང་བཟུམ་སྦེ་ར་ཨིན་ལགས། ང་བ་ལོ་འདི་ཆུང་ལགས། ཏེ་ཁོ་གནམ་མེད་ས་མེད་ཨ་ནི་ང་བཅས་འབྲུག་པའི་ཞབས་ཁྲ་ལུ་གནམ་མེད་ས་མེད་སྤྲོ་བ་བསྐྱེད་མི་ཅིག་ཨིན་ལགས། ཏེ་ཁོ་དང་གཅིག་ཁར་ཨིན་ཡང་སྤུན་ཆ་བཟུམ་སྦེ་ཨིན་ལགས། ཏེ་ཁོ་གི་ཞབས་ཁྲ་ང་གིས་ཧ་ལམ་ཅིག་ལྷབ་ཅི་ལགས། ཁོ་གི་ཞབས་ཁྲ་ལེ་ཤ་འདུག་པ་ལགས། ཏེ་ད་ལ་དྭགས་སྐད་ཀྱི་ཁ་སྐད་འདི་འབྲུག་ང་བཅས་ར་ནཱ་གི་བུམ་ཐང་དང་སྐུར་སྟོད་དང་གཡང་རྩེ་འདི་ཚུ་ག་ར་ལས་ཀོ་སི་རྐྱབ་རྐྱབ་བཟུམ་སྦེ་འདུག་པ་ལགས། ཏེ་ཧ་ལམ་ཅིག་ང་བཅས་ཧ་ཡང་གོ་ཚུགས་པས་ལགས། དེ་འབདཝ་ད་ཁ་ལས་སླབ་མི་འདི་གིས་ཨ་ཙི་རེ་ང་བཅས་པྲོ་ནའུན་སི་ཨེ་ཤཱན་ལཱ་ཁག་བཏངམ་མས་ལགས། བརྗོད་སྒྲ་ལཱ་ཁག་བཏངམ་མས་ལགས། ཏེ་ཨིན་རུང་གཉིས་གསུམ་ཅིག་ལྷབ་དོ་ལགས། ད་ལྟོ་ད་རེས་ནངས་པ། དེ་ལས་འདི་བཟུམ་སྦེ་ཨ་ནི་སྨོ་ལགས། ད་ལྟོ་ནཱ་མི་སྦོམ་གིས་ར་ཨ་ནི་འདི་ད་མ་པ་འཕྲོ་མཐུད་དེ་གིས་ནཱ་གིས་གསུངས་པས། ད་ཨ་ནི་འདི་ཚུ་ཨ་ཙི་རེ་ཨ་ཙི་རེ་ད་ནཱ་གི་མཁྱེན་མི་འདི་ཚུ་ཚར་རེ་ཐོན་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། མི་སྦོམ་ནཱ་གི་གསུང་སྐད་འདི་ར་ཉན་དགོ་མནོ་ནུག་པ་ལགས། ང་ཡང་འཇིགས་རྟེན་མཐོན་པོ་སླབ་མི་ཅིག་འདུག་ལགས། ལ་དྭགས་ཀྱི་ཨ་ནི་ཁོང་ཕ་གི་ལ་དྭགས་ཀྱི་ཆ་རོགས་འདི་ཚུ་གིས་ཨ་ནི་ལྷབ་ཟེར་སླབ་དེ་ལགས། ཨ་ནི་ད་རེས་ནངས་པ་ལྷབ་པས། ད་ང་གིས་ལེགས་ཤོམ་ག་དེ་སྦེ་འཐེན་ཚུགས་ག་མ་ཤེས་ལགས། ལྷབ་ཚིག་ཚིགས་བཅད་ཅིག་འཐེན་ད་གེ་ལགས། ལ་དྭགས་ཀྱི་བསྟོད་པ་གི་ཞབས་ཁྲ་ཅིག་མས་ལགས། ལ་དྭགས་ཀྱི་ས་ཆ་དང་ཕ་གི་མི་བསྟོད་པ་གི་ཞབས་ཁྲ། འཇིག་རྟེན་མཐོན་པོ་རྩེ་རུ། ངེད་ཀྱི་ཡུལ་ལ་དྭགས་ཆགས་སོ། འཇིག་རྟེན་མཐོན་པོའི་རྩེ་རུ། ངེད་ཀྱི་ཡུལ་ལ་དྭགས་ཆགས་སོ། ཨ་ཧ་སྐྱིད་པ་ར། ངེའི་ཕ་མེས་ཀྱི་ཡུལ་སོ། ཨ་ཧ་སྐྱིད་པ་ར། ངེའི་ཕ་མེས་ཀྱི་ཡུལ་སོ། འཇིག་རྟེན་མཐོན་པོའི་རྩེ་རུ། ཨ་ནེམ་ཅིག་ལྷབ་ཅི་ལགས། ལེགས་སོ་ལེགས་སོ་ལགས། ཏེ་གཞན་མི་གི་ཁ་སྐད་ནང་ལས་ཞབས་ཁྲ་འདི་ཚུ་མཁྱེན་ག་ལགས། ཊི་བེ་ཊན་གྱི། ནེ་པ་ལི་གི་དང་ཊི་བེ་ཊན་གྱི་ལྷབ་དོ་ལགས། ཏེ་ཨ་ནི་སྦེ་ཨ་ཙི་རེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་རེ་ཡོད་པ་ཅིན་ཨ་ཙི་རེ་འཐེན་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། ག་ཅི་སྐད་ནང་འབད་རུང་། ང་གིས་ཊི་བེ་ཊན་གྱི་ཐུང་ཀུ་ཅིག་དང་ནེ་པ་ལི་ཐུང་ཀུ་ཅིག་འཐེན་ཕུལ་གེ་ལགས། ལགས་ལགས། ཊི་བེ་ཊན་གྱི་ཨ་ནི་ཚེ་དབང་ལྷ་མོ་སླབ་མི་འདི་གི་རྟེན་འབྲེལ་བཟང་པོ་སླབ་མི་འདི་ཚིག་ནང་ཚུ་ལེགས་ཤོམ་འདུག་པ་ལགས། ཨ་ནི་ཅིག་འཐེན་ཕུལ་གེ་ལགས། རྟེན་འབྲེལ་བཟང་པོ་ལ། ཉི་ཟླ་སྐར་གསུམ་སྐར་མའི་གདོང་ལ་འགྲོ། སོང་ལ་སྐར་མ་ཡག་པོ་ལ། ཉི་ཟླ་སྐར་གསུམ་མ་ངའི་གནམ་ལས་ཐོན་སོང་། ཨེ་ལ་རྟེན་འབྲེལ་བཟང་པོ་ལ། ཉི་ཟླ་སྐར་གསུམ་མ་ངའི་གནམ་ལས་ཐོན་སོང་། ཡ་ལ་བཀྲ་ཤིས་ཤོག། ཡར་འགྲོ་རྟེན་འབྲེལ་ཡར་འགྲོ་ལ། རྟེན་འབྲེལ་དེ་ལས་བཟང་བ་མེད། བསོད་ནམས་དེ་ལས་ཆེ་བ་མེད། དེ་ཡི་རྗེས་སོང་བའི་རྟེན་འབྲེལ་ཡིན། ཡ་ལ་བཀྲ་ཤིས་ཤོག། ལགས་སོ། ལགས་སོ་ལགས་སོ། ལེགས་སོ་ལེགས་སོ་ལགས། གནམ་མེད་ས་མེད་ཧིང་ཏོང་ཏོ་སྦེ། དེ་ལས་ནེ་པཱལ་གྱི་ཅིག་ཡོད་ལགས། ནེ་པཱལ་གྱི་འདི་ཀུ་སུ་མེ་རུ་མཱལ་ཟེར་མ་པ་ང་བཅས་ག་ར་གིས་གོ་གོ་འོང་ལགས་ཧེ་མ་གི། ཨ་ནི་འདི་ལགས། ཀུ་སུ་མེ་རུ་མཱལ། ཀུ་སུ་མེ་རུ་མཱལ། མ་ཡ་ཀོ་བ་རི་མ། པྲི་ཏི་ཀོ་ཕུ་ལ། སང་ག་ལི་ར་ཀེ་ཀུ། ཀུ་སུ་མེ་རུ་མཱལ། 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 བའི་ས་ལོ་མ་ན་ལེ་མེ་རོ་སབ་ན་ས་ཇ་ཡི་ཆ། མུ་ཏུ་མེ་རོ་ས་ནོ་མ་ཡ་ཏུ་ལའི་པ་ལེ་ཆ། པ་རོ་ཀོ་སོ་པོ་ཀེ་ཁོ་ལ་པ་ཀེ་ཇས་ཏུ། མ་ཡ་ལུ་ཀོ་སོ་པོ་ཀེ་ཀུ་སུ་མེ་རུ་མཱལ། ཀུ་སུ་མེ་རུ་མཱལ། ཀུ་སུ་མེ་རུ་མཱལ། ལགས་སོ་ལགས། བཀའ་དྲིན་ཆེ་ལགས། ལེགས་སོ་ལེགས་སོ་ལགས། གནམ་མེད་ས་མེད་ཧིང་ཏོང་ཏོ་སྦེ་ར་ཕུལ་ཡི་ལགས། དེ་ནང་དེ་ཉིད་ལས་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་སྐད་ལེགས་ཤོམ་ཡོད་དེ་གིས་འབད་ས་ཅིག་ར་རྣ་བར་འཛུལ་ཏོག་ཏོ་མེདཔ་འོང་མས་སྨོ་ལགས། ད་རུང་མར་ཨིན་ཌི་ཡ་ལས་ཕར་འབད་བ་ཅིན་ང་བཅས་ར་ལ་ཏཱ་མང་གེ་ཤ་ཀར་ལོ་ཟེར་མི་ཚུ་གི་ཞབས་ཁྲ་འདི་ཚུ་ཨ་ནི་བཟུམ་སྦེ་ནཱ་གི་སྐད་བཟུམ་སྦེ་ད་མ་པ་མར་ད་རུང་ཅོག་འཐདཔ་སྦེ་ཐོན་ཚུགས་ཟེར་དེ་མེན་པ་སྨོ་ལགས། ཏེ་ག་སྨོ་ཟེར་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ཞབས་ཁྲ་འཐེན་མི་མང་ཤོས་ཅིག་ཁོང་གིས་བཟུམ་སྦེ་ཆུང་ཀུ་སྒང་ལས་སྦྱོང་བརྡར་འབད་ནི་མེད་སྨོ་ཤིག་ལགས། དེ་ལས་ཁོང་མར་ལས་ད་རུང་ཝེལ་ཊེན་གནམ་མེད་ས་མེད་སྦྱོང་བརྡར་འབད་དེ་མས། ཨིན་རུང་ ཏེ་ནཱ་གི་སྐད་ཀྱི་ཞི་འཇམ་ར་ང་ར་གིས་ཏེ་གནམ་མེད་ས་མེད་མི་ཤེས་ལགས། ཨིན་རུང་ཏེ་རོགས་ལས་ཉན་བལྟ་འབདཝ་ད་ལུ་གནམ་མེད་ས་མེད་ཨ་ནི་སྦོམ་ལྷམ་ལྷམ་སྦེ་སྦོམ་ཆེ་ཆེ་ཟེར་སླབ་ན་སྨོ་ལ་ལུ་ཅིག་གིས་ལགས། རྣ་བ་ཧན་ཏོང་ཏོ་འདི་ཨིན་པས་ལགས། ཨ་ནི་སྐད་ཡོད་རུང་ལ་ལུ་ང་ཞུ་དོ་བཟུམ་སྦེ་རྣམ་ཅོ་ཚ་ཀྲག་ཀྲག་འབད་མི་ཅིག་ཡོད་པས་ལགས། ཨ་ནི་སྦེ་ཉན་པ་ཏེ་རྣ་བ་གཟི་ཏོག་ཏོ་འབད་མི་འདི་ལུ་གནམ་མེད་ས་མེད་ཏེ་ཡིད་ཆེས་འདི་ནང་ཏེ་ཉིད་ལས་ནཱ་གི་ད་གནམ་མེད་ས་མེད་དར་ཁྱབ་འགྱོ་ནི་མས་ལགས། ང་ཨ་ནི་སྦེ་བལྟཝ་ད་ར་ཤེས་པས་ལགས། ད་གནམ་མེད་ས་མེད་དར་ཁྱབ་ཡོད་པའི་ཁར་ལུ་ད་ནཱ་ལས་ཕར་ང་བཅས་ར་གི་ཧི་མ་ལ་ཡན་རི་ཇན་འདི་ཚུ་ནང་ལས་ཕར་འདི་ལ་དྭགས་ལོ་དེ་ལས་དར་ཇི་ལིང་ལོ་སི་ཀིམ་ལོ་དེ་ལས་ཨ་རུ་ན་ཅལ་ང་བཅས་ཨ་ནི་འདི་ཚུ་ནང་ལས་ཕར་འདི་གནམ་མེད་ས་མེད་དར་ཁྱབ་འགྱོ་འོང་ཟེར་འདི་ང་གིས་ད་ལྟོ་ལས་ར་ཕོ་ཐང་ཅིག་ཡོད་ཟེར་ཞུ་ནི། ད་དེ་དང་གཅིག་ཁར་སྨོ་ལགས་དྲི་བ་འཕྲོ་མཐུད་དེ་གི་ར་ལགས། ད་ནཱ་གི་ནང་ལས་འབད་བ་ཅིན་འདི་ད་ག་ར་གིས་ང་བཅས་འབྲུག་རྒྱལ་ཁབ་ནང་གི་མ་མཁྱེནམ་འདི་ག་ཡང་མིན་འདུག་སྨོ་ལགས། ནཱ་ངོ་རིས་ལས་འབད་རུང་ཏེ་དྲག་ཤོས་ཅིག་ཨིན་པས། ཅིག་ངོ་རིས་ལས་འབད་རུང་དྲག་ཤོས་ཅིག་ཨིན་པས། ཏེ་གཟུགས་གཞི་ལས་འབད་རུང་དྲག་ཤོས་ཅིག་ཨིན་པས། དེ་ལས་གསུང་ཐངས་བཅའ་ཐངས་བློ་སླབ་ཐངས་ག་ཅི་གི་ཐད་ལས་འབད་དེ་གི་འབད་ས་ཅིག་རུང་དྲག་ཤོས་ཅིག་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་མ་པ་སློབ་གཉེར་ཅིག་ད་ལྟོ་ང་བཅས་སློབ་གཉེར་འདི་ཚུ་གནམ་མེད་ས་མེད་ཏེ་རྒྱལ་ཁབ་ནང་ལས་དར་ཁྱབ་འགྱོ་བའི་གི་མ་གཏོགས་ད་ཕྱི་རྒྱལ་ཁབ་ནང་ལས་ཕར་དར་ཁྱབ་འགྱོ་སྟེ་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ནཱ་ལུ་ང་བཅས་ར་ཁྱད་རིག་དགོ་མི་འདི་ཚུ་ཏེ་ད་སྤུས་ཚད་འདི་ཚུ་ག་ར་ཏེ་ནཱ་ལུ་ཚངམ་སྦེ་སྨོ་ཤིག་ལགས། ང་བཅས་ར་གི་ཨ་ནི་འབདཝ་ད་འབྲུག་རྒྱལ་ཁབ་ཀྱི་སློབ་གཉེར་འདི་ཚུ་ནང་ལས་ཕར་ལུ་མོ་འཁྲབ་རྩེདཔ་སྦེ་ཏེ་རྩེ་ནི་གི་འཆར་གཞི་འདི་ཚུ་ག་དེ་སྦེ་ཡོད་ལགས། ཏེ་ག་ར་ཚངམ་སྦེ་ལགས། ནཱ་གི་འདི་རྩིག་མ་ཚུགསཔ་འདི་ག་ནི་ཡང་མིན་ནུག། རྫོང་ཁ་གི་ཐད་ལས་འབད་རུང་ཨིང་སྐད་ཀྱི་ཐད་ལས་འབད་རུང་གསུང་ནི་བཅའ་ནི་ནང་ལས་ཕར་འབད་དེ་གི་འབད་རུང་རྫོང་ལིཤ་འབདན་མེན་པས། ལེགས་ཤོམ་སྦེ་ར་ག་ར་ལེགས་ཤོམ་སྦེ་མཁྱེན་ནི་འདི་གིས་ཏེ་ནཱ་ལུ་འདི་འོས་འབབ་གནམ་མེད་ས་མེད་ཡོདཔ་སྦེ་མཇལཝ་མས་ལགས། ཏེ་ཨིན་རུང་ད་ང་བཅས་ར་ཁྲིག་ཁྲི་རུང་ཁྲིམས་ཀྱི་ཁ་ཐུག་ལས་བཏུབ་མ་བཏུབ་ཡོདཔ་མ་ཤེས། ཏེ་གཞན་མི་ནཱ་ང་ར་བཟུམ་ཅིག་སྦེ་འབད་བ་ཅིན་ཏེ་ནཱ་གི་ཏེ་ཨ་ནི་སློབ་གཉེར་ནང་ལས་ཕར་རྩེ་ནི་གི་འཆར་གཞི་འདི་ཚུ་ག་དེ་སྦེ་ཡོད་ལགས། ཨ་ནི་གི་དུམ་གྲ་ཅིག་གསུང་ཚུགས་པ་ཅིན་ལགས། ལགས་སོ་ལགས། མ་པ་ནཱ་གིས་གནམ་མེད་ས་མེད་བསྟོད་པའི་ཚིག་གསུངས་དེ་ལགས། ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ངོ་རིས་དང་ཏེ་ལྕོགས་གྲུབ་ཀྱི་ཐད་ཁར་ལས་རུང་འཁྲབ་རྩེདཔ་འབད་ནི་གི་འོས་འབབ་ཅིག་འདི་མ་པ་ལས་ར་མི་ཐོབ་མས་ཟེར་ཞུ་ནི་ལགས་ང་ར་གིས། ཏེ་འདི་ཡང་ཧེ་མ་དཔེ་ཆ་ལྟ་སྡོད་པའི་སྒང་ལས་ར་ཞབས་ཁྲ་འཐེན་ནི་གི་འདི་སྤྲོ་བ་འདི་གནམ་མེད་ས་མེད་ལེན་ནི་གི་སྦེ་ཆུང་ཀུ་སྒང་ལས་ར་ད་སྤོབས་པ་མ་ཚུགས་ཧ་ལམ་ལུས་སོ་པ་ལགས། དེ་འབདཝ་ད་སྤྲོ་བ་འདི་ལེན་ནི་སྦེ་ར་འདི་ལགས། ད་འཁྲབ་རྩེདཔ་འབད་ནི་འདི་ཏེ་གཅིག་གིས་ཕར་ཀེམ་ར་ནང་ལེགས་ཤོམ་འཐེན་དགོ་པས་ལགས། ཨ་ནི་ང་ར་གིས་འདི་མ་པ་ལས་ལེགས་ཤོམ་འཐེན་དོ་བཟུམ་སྦེ་མ་པ་ལས་མི་ཚོར་ཡི་ལགས། དེ་ལས་འཁྲབ་རྩེདཔ་འབདཝ་ད་ལུ་རྣམ་འགྱུར་མ་འདྲཝ་མ་འདྲཝ་སྟོན་དགོ་པས་ལགས། འདི་ཡང་ང་གི་ལྕོགས་གྲུབ་ཅིག་འདི་ང་ལུ་མ་པ་ལས་ར་མེད་ཟེར་ར་མནོཝ་མས་ལགས། ཏེ་མ་པ་སྦྱང་བ་འབད་བ་ཅིན་འདི་ཏེ་འབད་མ་ཚུགས་ཏེ་མི་འོང་སྨོ་ལགས་ག་འབད་རུང་། ཨིན་རུང་ཏེ་འདི་ང་གིས་སྤྲོ་བ་ཡང་མ་ལེན། ཏེ་འབད་མི་ཚུགས་དོ་ཟེར་ར་མནོཝ་མས་ལགས། ཏེ་རོགས་བཟུམ་སྦེ་ད་ལྟོ་ཚུན་ཚོད་འབད་འབདཝ་མེད་ལགས། ནཱ་ལས་ཕར་འདི་འོས་འབབ་ཅིག་ཏེ་མེད་པའི་གུ་ལུ་སྤོབས་ཀྱིས་ར་མི་ལྕོགས་ཟེར་ཞུ་ནི་ལགས་ང་གིས། ཨིན་ན་ལགས། མ་པ་ཏེ་རྩེ་ར་རྩེ་བ་ཅིན་འདི་ཏེ་རྩེ་མ་ཚུགསཔ་འདི་ག་ནི་ཡང་མི་འོང་ལགས། ང་ཞུ་དོ་བཟུམ་སྦེ་ཅིག་ཟེརཝ་ད་ལུ་ཏེ་ག་ར་ཚང་དགོ་སྨོ་ལགས། ག་ར་ཚང་པས་ལགས། ཨ་ནི་འབདཝ་ད་ལུ་ངེའི་ཁ་ཐུག་ལས་ཏེ་ཨིན་རུང་མ་པ་ང་ཌའི་རེག་ཊར་འདི་མེན། ང་གིས་ང་ར་སློབ་གཉེར་གྱི་མཁས་མཆོག་མེན་ནི་འདི་གིས་འོང་ག་མི་ཤེས་སྨོ་ལགས། ཏེ་ང་གིས་ད་ལྟོ་ཏེ་འོས་འབབ་ཡོདཔ་སྦེ་ར་མཇལཝ་མས་ལགས། ཨ་ནི་བཟུམ་སྦེ་ད་ནཱ་གི་ཁ་ཐུག་ལས་ནཱ་གི་ཨ་ནི་ད་ཨིང་སྐད་ནང་འབདན་ཕེ་ཝ་རིཊ་ཟེར་མས་སྨོ་ལགས། ནཱ་གི་དགའ་ཤོས་ཏེ་ཞབས་ཁྲ་འཐེན་མི་འབད་བ་ཅིན་ག་ལུ་དགའ་ལགས། ཕོ་མོ་འདི་ཚུ། ཏེ་དེ་ལས་སློབ་གཉེར་རྩེ་མི་ནང་ལས་འབདན་འཁྲབ་རྩེདཔ་ཕོ་མོ་འབད་བ་ཅིན་ག་ལུ་དགའ། དེ་ནང་དེ་ཉིད་ལས་ནཱ་གི་ཞབས་ཁྲ་འཐེན་འོངམ་ད་ལུ་ང་བཅས་ར་ཨའི་ཌོལ་ཟེར་མས་སྨོ་ལགས། ཨའི་ཌོ་ལའིཛ། རང་གི་གནམ་མེད་ས་མེད་དགའ་མི་ཅིག་ལུ་ང་གི་ཁ་ཐུག་ལས་ད་མོ་ཅོག་ར་འཐདཔ་སྦེ་འབད་ནི་གི་འཆར་གཞི་མེད་ནི་གི་འབད་ས་ཅིག་རུང་མོ་འབད་རུང་ཁོ་འབད་རུང་ཅོག་ར་འཐདཔ་སྦེ་བཟོ་ནི་གི་འཆར་གཞི་མེད་ནི་གི་འབད་ས་ཅིག་རུང་ཝའི་ཁོ་གིས་ང་ལུ་བློ་སྟོབས་ཅིག་བྱིན་ཡི་སྨ་རེ་ཟེར་མོ་ཊི་བེཊ་འབད་ཡི་མས། ང་ཨིནསི་པི་རེ་ཤཱན་ཐོབ་ཅི་ཟེར་མི་ཅིག་འདི་ཏེ་བློ་སྟོབས་ཅིག་བྱིན་ཡི་ཟེར་མི་ཅིག་འདི་འོང་པ་སྨོ་ཤིག་ལགས། ཨ་ནི་འབདཝ་ད་ནཱ་གི་ཁ་ཐུག་ལས་ཏེ་ག་ཟེར་མི་འདི་ལུ་དགའ་ལགས། ཨ་ནི་འབད་ན། ལགས་སོ། དཔེར་ན་དང་པ་ར་ཨ་ནི་ཞུ་གེ་ལགས། ང་གིས་འཁྲབ་རྩེདཔ་དགའ་ཤོས་ཀྱི་ལགས། ཏེ་ང་བཅས་ར་གི་ནང་ལས་འབད་བ་ཅིན་ཕོ་འཁྲབ་རྩེདཔ་དང་གློག་བརྙན་ང་གིས་བལྟ་མི་ཚུ་ནང་ལས་འབད་བ་ཅིན་ལགས་མ་པ་ག་ར་གིས་ལེགས་ཤོམ་སྦེ་ར་རྩེ་གནང་མས་ལགས། ཏེ་དྲག་ཤོས་དགེ་འདུན་རྡོ་རྗེ་དང་ཏེ་དྲག་ཤོས་དགེ་འདུན་རྡོ་རྗེ་གི་བུ་བཀྲ་ཤིས་དཔལ་རྡོ་རྗེ་ལགས། ཏེ་ཁོང་གཉིས་ཀྱིས་གནམ་མེད་ས་མེད་ཏེ་ནེ་ཅུ་རལ་སྦེ་ང་ར་གི་སྣང་བ་ལས་ཨིན་ལགས། ཏེ་ཨ་ནི་སྦེ་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། དེ་ལས་མོ་འཁྲབ་རྩེདཔ་འབད་བ་ཅིན་བདེ་སྐྱིད་ལྷ་མོ་དང་ཤེས་རབ་ལྷ་མོ་ལགས། ཏེ་ཁོང་ཕར་རུ་ཀེམ་ར་ནང་ཡང་ལེགས་ཤོམ་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་མཐོངམ་མ་ཚད་ཏེ་ལྕོགས་གྲུབ་དང་ཌའི་ལོག་ཌེ་ལི་ཝ་རི་དང་ག་ཅི་འབད་རུང་གནམ་མེད་ས་མེད་རོགས་ཞུ་ནི་ར་མིན་འདུག་ཟེར། ཏེ་ངེའི་དགའ་ཤོས་ཁོང་གཉིས་ཨིན་ཟེར་ཞུ་ནི་ལགས། དེ་ལས་སྐད་འཐེན་མི་འབད་བ་ཅིན་ད་མེ་ཌམ་བདེ་ཆེན་དཔལ་མོ་ལགས། ཏེ་འགོ་དང་པ་ར་མེ་ཌམ་བདེ་ཆེན་དཔལ་མོ་ཟེར་ཞུ་དགོ་ལགས། ཏེ་འདི་ཆུང་ཀུ་སྒང་ལས་གནམ་མེད་ས་མེད་ཉན་ནི་ཡོད་ལགས། ཆུང་ཀུ་སྒང་མེ་ཌམ་བདེ་ཆེན་དཔལ་མོ་འདི་ཞབས་ཁྲ་ང་ཉིནམ་གཅིག་ཁྲོམ་ཁར་འགྱོཝ་ད་སླབ་མི་འདི་ཚུ་ལགས། དེ་ལས་དྲག་ཤོས་ཤེས་རབ་ཀྱི་ཞབས་ཁྲ་འདི་ཚུ་གནམ་མེད་ས་མེད་དགའ་ཡི་ལགས། དེ་ལས་ཨོ་རྒྱན་པཱན་ཌེ་ལགས། ཏེ་ད་ད་རེས་ནངས་པ་ཐོན་མི་འདི་ག་ར་གིས་རང་རང་སོ་སོ་ད་རེས་ནངས་པ་འདི་སྦྱང་བ་དང་ཏེ་ཨེགསི་པོ་ཞར་ཡོད་ནི་འདི་གིས་ཏེ་གཅིག་བ་གཅིག་འདྲཝ་འདུག་ལགས། ཁོང་ག་ར་གི་སྐད་ག་ཨིན་ཟེར་ཞུ་ནི་ལགས། ཏེ་ཨིནསི་པི་རེ་ཤཱན་ཟེར་རུང་ད་ཞབས་ཁྲ་འདི་ཏེ་ག་གིས་ལེགས་ཤོམ་ཁོང་ར་གིས་བརྩམས་འཐེན་ཚུགསཔ། དེ་ལས་MTV འདི་ཚུ་བཟོ་ཚུགསཔ། དེ་ལས་རང་གི་ལི་རིཀ་བརྩམས་ཚུགསཔ་འབད་བ་ཅིན་ཏེ་ག་ར་གིས་ར་ང་ལུ་ཨིནསི་པ་ཡར་འབདཝ་མས་ཟེར་ཞུ་ནི་ལགས། ཏེ་ཅིག་ཟེར་ག་ཡང་མེད་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། བཀའ་དྲིན་ཆེ་ལགས། ད་མ་པ་ང་གིས་ང་རའི་གི་ཨ་ནི་གློག་བརྙན་འཁྲབ་ཚད་འབད་བ་ཅིན་འདི་ཏེ་དགའ་ཤོས་འདི་ར་ཨ་ནི་ལགས། བཀྲ་ཤིས་པའི་རྡོ་རྗེ་ལགས། ཏེ་ང་གི་ཕེ་ཝ་རིཊ་ཨིན་ལགས། ཁོ་གི་གློག་བརྙན་ཡོདཔ་ད་ར་ཏེ་ང་ལྟ་བར་འགྱོ་ཡི་ལགས། ཏེ་གཞན་མི་འདི་མི་སེར་ཡར་སོང་རུང་ལྟ་མ་ཚུགས་ཏེ་འབད་རུང་ཨ་ནི་ཁྱད་མི་འགྱོ་མས་པ་ལགས། ཏེ་ཁོ་གི་འདི་འབད་བ་ཅིན་འདི་ཏེ་ལྟ་བར་འགྱོ་ར་འགྱོ་ཡི་ལགས། ཏེ་ནི་ནཱ་ཏེ་ནི་ལགས་ནི་པོཊ་ཨོཕ་གོལཌ་ཟེར་མི་འདི་ཨ་ནི་ཁོ་གི་གློག་བརྙན་འགོ་ཐོག་དང་པ་ར་ང་ཨ་ནི་ལྟ་བཏང་ཡི་ལགས། ཏེ་ཨ་ནི་ལས་རང་བཞིན་གྱིས་ར་ཏེ་ཁོ་ལུ་གནམ་མེད་ས་མེད་ཨ་ནི་ཡར་སོ་ལགས། ང་ཕར་ཐིམ་ཕུག་ངེའི་ཆ་རོགས་ཅིག་གིས་སླབ་སྟེ་གིས་སྦེ་ལྟ་བར་འགྱོ་གེ་ཟེར་སླབ། ཏེ་ཕར་ལྟ་བར་འགྱོ་སྦེ་ཏེ་ཨ་ནི་ཤུལ་ལས་འདི་རོགས་ཁོ་གི་གློག་བརྙན་ཏེ་ག་བཟུམ་སྦེ་མ་པ་ག་ར་ལེགས་ཤོམ་ཚུགས་མས། ལེགས་ཤོམ་མ་ཚུགས་རུང་ག་འགྱོ་ནི་མས་པ་ལགས། ང་བཅས་མི་སེམས་ཀྱིས་སྦེ་ལགས། ཏེ་ང་གིས་འདི་རོགས་ཁོ་ལུ་གནམ་མེད་ས་མེད་ཨ་ནི་ནཱ་གིས་གསུངས་དོ་ནེ་ཅུ་རལ་ཏེ་བཟོ་བརྙན་ཁུ་བྱུག་ཨར་ཊི་ཕི་ཤལ་སྦེ་མེན་པས་པ་ལགས། མ་པ་གཞན་ཁ་ལུ་ཁ་བཏང་མེན་རོགས་ག་ར་ཆོ་འཕྲུལ་རང་རང་སོ་སོའི་དགའ་མི་མ་འདྲཝ་མ་འདྲཝ་ཡོདཔ་སྨོ་ལགས། དེ་འབདཝ་ད་རོགས་ཁོ་གིས་འདི་གནམ་མེད་ས་མེད་ང་བཅས་ར་འབད་བ་ཅིན་ནི་ངོ་མ་ནང་བཟུམ་སྦེ་ཏེ་ཨིན་ཌི་ཡ་ལས་ཕར་འབད་བ་ཅིན་ཨ་ནི་བཟུམ་སྐད་གྲགས་ལེ་ཤ་འདུག་པ་ལགས། ཧེ་མ་འབདན་རོགས་རཱཇ་ཀ་པུར་ལོ། དེ་ལས་ག་ཅི་ལོ་རཱཇ་ཀུ་མར་ལོ། དེ་ལས་ནཱ་ན་པ་ཊེ་ཀར་ལོ། ཨ་ནི་བཟུམ་གྱི་ཨེག་ཊིང་ངོ་མ་སྦེ་ཕར་ཨ་མིར་ཁཱན་འདི་ཚུ་གིས་ཨ་ནི་བཟུམ་སྦེ་ངོ་མ་སྦེ་བརྩི་སོ་ཡོད་ལགས། ཨ་ནི་འབད་ནི་འདི་གིས་ང་གིས་ཁོ་ལུ་རོགས་གནམ་མེད་ས་མེད་དགའ་ཡི་ལགས། ཏེ་ཞབས་ཁྲ་འཐེན་མི་ནང་ལས་འདི་ཏེ་ག་ར་མ་དགའཝ་ག་ཡང་མེད་ལགས། ག་ར་ལུ་དགའ་ཡི། ཨ་ནི་འབདཝ་ད་ད་ནཱ་གི་ཞབས་ཁྲ་དགའ་ཤོས་ཅིག་ད་ཅི་ལས་སྦེ་ཤ་ར་དྲག་ཤོས་ཤ་ར་གི་ཞབས་ཁྲ་ཅིག་འཐེན་ཏེ་ད་ནཱ་མེ་ཌམ་བདེ་ཆེན་དཔལ་མོ་ལུ་ནཱ་གི་ཨའི་ཌོ་ལའིཛ་ཟེར་རུང་ཏེ་གནམ་མེད་ས་མེད་མོ་ལུ་བལྟ་སྟེ་གིས་སྦེ་ཏེ་ད་ཁྱོད་ར་བློ་སྟོབས་འདི་ཚུ་ཨིནསི་པ་ཡར་འབད་ནི་སྦེ་སྨོ་ལགས། ཨ་ནི་ཚུ་ཨིནསི་པི་རེ་ཤཱན་ག་ར་ཏེ་ཁོང་ལས་སྦེ་ཐོབ་ཐོབ་ཨིན་པས། ཨ་ནི་འབདཝ་ད་ལུ་མེ་ཌམ་བདེ་ཆེན་དཔལ་མོ་གི་ཞབས་ཁྲ་ཧིང་ཏོང་ཏོ་ཅིག་འཐེན་མི་ཚུགས་པ་ལགས། སེམས་ཁར་མིན་འདུག་པ་ལགས། ལགས། མ་པ་དྲག་ཤོས་ཤ་ར་གིས་བརྩམས་བརྩམསཔ་ཨིན་ཟེར་གོ་ཡི་ལགས་ང་གིས། དེ་འབདཝ་ད་མེ་ཌམ་བདེ་ཆེན་དཔལ་མོ་གིས་འཐེན་ནུག་པ་ལགས། ཨ་ནི་ངེའི་སེམས་ངེའི་སེམས་ལ་མི་འདི་ར། ཨ་ནི་ཅིག་ཀུ་ཅི་འཐེན་པས། ལགས་ལགས། ངེའི་སེམས་ངེའི་སེམས་དྲི་མ་བཅུག་མེན་ན། ངེའི་སེམས་ངེའི་སེམས་དྲི་མ་བཅུག་མེན་ན། ཕ་ས་ཐག་རིང་ས་མ་སོང་མེན་ན། ས་འཛམ་གླིང་འདི་ནང་ཁྱོད་ངེའི་སེམས་ཀྱི་ཕ། ས་འཛམ་གླིང་འདི་ནང་ཁྱོད་ངེའི་སེམས་ཀྱི་ཕ། བུམོ་ང་ས་ག་འགྱོ་རུང་བུ་ཁྱོད་ཨིན་ནོ་ཝེ། མེ་ཏོག་ཤ་ས་འཐོར་རུང་བུ་ཁྱོད་ཨིན་ནོ་ཝེ། བུམོ་ང་ས་ག་འགྱོ་རུང་བུ་ཁྱོད་ཨིན་ནོ་ཝེ། མེ་ཏོག་ཤ་ས་འཐོར་རུང་བུ་ཁྱོད་ཨིན་ནོ་ཝེ། ངེ་བའི་གཉིད་ལམ་ནང་ཡང་བུ་ཁྱོད་ཨིན་ནོ་ཝེ། སྐབས་སྐབས་རེ་ངེ་གི་མནོ་བསམ་རེ་བཏང་དོ་གམ། སྐབས་སྐབས་སུ་ངེ་གི་མནོ་བསམ་རེ་བཏང་དོ་གམ། ལགས་སོ་ལགས། ཚིག་འདི་འབདན་ང་གིས་ལ་ལུ་ཅིག་དང་ལ་ལུ་ཅིག་ཕོ་ཚོད་ཁར་སྦེ་འཐེན་ད་ད་འོང་ལགས། ཏེ་ཉན་གསན་མི་ཚུ་གིས་ཨ་ནི་བཟོད་པ་རེ་གནང་ཞུ་ནི་ལགས། དེ་འབདཝ་ད་ད་ཨ་ནི་ ལེགས་སོ་ལེགས་སོ་ལགས། གནམ་མེད་ས་མེད་ལེགས་ཤོམ་སྦེ་ར་འཐེན་གནང་སྟེ། ཏེ་ནི་ནཱ་ཏེ་ནི་ལས་རོགས་ནཱ་གི་ཞབས་ཁྲ་གི་ཚིག་ཉན་ད་འབདཝ་ད་ལུ་ཏེ་ད་མ་པ་ཕར་ལས་ཏེ་ག་ཨིན་ནོ་འདི་མ་ཤེས་ལགས། སྐབས་སྐབས་རེ་ངེ་གི་མནོ་བསམ་ཅིག་བཏང་ནི་འོང་ཟེར་ཏེ་ནཱ་གིས་རོགས་ད་ལྟོ་ཕར་ཨ་ནི་གཟིགས་ཏེ་བཞུགས་བཞུགསཔ་འབད་བ་ཅིན་ཏེ་ནཱ་མིསི་བདེ་ཆེན་གྱིས་མནོ་བསམ་རེ་བཏང་སྟེ་གིས་སྦེ་བཞུགསཔ་འདི་གནམ་མེད་ས་མེད་ཁག་ཆེ་ཡ་ལགས། ད་འདི་དང་གཅིག་ཁར་སྨོ་ལགས། ད་ག་ཅི་ལོ། ཨ་ནི་ཅིག་ཞུ་དགོ་པས་ལགས། ད་ནཱ་གི་ཨ་ནི་སོ་སོ་ད་ལྟོ་གཟིགས་མི་མ་པ་ཧ་ལམ་འདུག་སྨོ་ལགས། ཏེ་གཟིགས་མི་ཆ་ཁྱབ་ཀྱིས་དྲི་བ་རེ་བཀོད་ནི་ཡོད་རུང་བཀོད་བཞག་གནང་ཡ་ལགས། ད་མ་ང་ཨ་ནཱ་ལས་བལྟ་སྦེ་ཏེ་ནཱ་རོགས་མིསི་བདེ་ཆེན་ལུ་ཞུ་འོང་པ་ལགས། ད་ཨ་ནི་དང་གཅིག་ཁར་ལུ་ང་བཅས་ར་ནཱ་གི་ ཏེ་མ་པ་ཞབས་ཁྲ་འཐེན་དེ་ལས་གཞུང་གི་ལས་བྱེདཔ་ཅིག་འབད་འབད་ནི་དེ་གིས་མང་ཤོས་ཅིག་ར་ཏེ་གནམ་མེད་ས་མེད་ཕར་དང་ཚུར་འགྱོ་ནི་གི་དུས་ཚོད་གནམ་མེད་ས་མེད་མ་ཐོབ་དོ། དེ་ནང་དེ་ཉིད་ལས་ཏེ་ནཱ་གི་གཞན་མི་ད་ཨ་ནི་ང་བཅས་ར་གཞུང་གི་གཡོག་ནང་སྦེ་ཕར་ཨོ་ཕིས་ནང་འགྱོ་མ་དགོ་པར་ཡིག་ཚང་ནང་བྱོན་མ་དགོ་པར་དེ་ལས་ཞབས་ཁྲ་རེ་འཐེན་མ་དགོ་པར་འབདཝ་ད་ལུ་ཏེ་གཞན་མི་གི་དུས་ཚོད་དེ་ཚུ་ག་དེ་སྦེ་ནེམ་འབད་དོ་ལགས། ཏེ་ད་མ་པ་ཆོས་སེམས་འདི་གནམ་མེད་ས་མེད་ཡོདཔ་སྦེ་མཇལཝ་མས་ང་ར་གིས་བལྟ་འབདཝ་ད་འདི་ལགས་ནཱ་ལུ། ཏེ་ཨིན་རུང་ནཱ་གི་ཁ་ཐུག་ལས་ག་ཅི་ར་གཞན་མི་ལཱ་ག་ཅི་ར་འབད་ནི་ཡོད་ལགས། ལགས་ལགས། ཧེ་མ་བཟུམ་ཅིག་འབད་ནི་དེ་གནམ་མེད་ས་མེད་ཆ་རོགས་ཚུ་དང་བཤད་དེ་དེ་ལས་ཉོ་ཚོང་རེ་རྐྱབ། དེ་ལས་ཌ་རའིབ་ནང་ལས་ཕར་འགྱོ་ཨ་ནི་སྦེ་འགྱོ་ནི་ཡོད་ལགས། ཏེ་ད་རེས་ནངས་པ་ད་རེས་ཀོ་བིཌ་ཀྱི་དུས་ཚོད་ཁར་ལུ་འབད་བ་ཅིན་དུས་ཚོད་ཕི་རི་སྦེ་གནམ་མེད་ས་མེད་དུས་ཚོད་ལེ་ཤ་ཐོབ་པས་ལགས། ཁྱིམ་ནང་སྡོད་སྦེ་ཏེ་ལོག་ཌའུན་ཚར་གཉིས་འབདཝ་ད་ཨ་ནཱ་ལུ་ད་ང་ར་ཧེ་མ་གནམ་མེད་ས་མེད་ནོ་བེལ་དང་ཨ་ནི་ཀི་དེབ་ལྷབ་ནི་དགའ་ལགས། དེ་འབདཝ་ད་ད་རེས་ནངས་པ་ཨ་ནི་ལོག་ཌའུན་མེད་པའི་སྒང་ལུ་ཏེ་ཡིག་ཚང་གི་ལཱ་དང་དེ་ལས་ངལ་རྩོལ་ཁང་ཞབས་ཁྲ་གི་སྦེ་དུས་ཚོད་ཐོབ་པ་གནམ་མེད་ས་མེད་ལཱ་ཁག་འདུག་ལགས། ཏེ་ལོག་ཌའུན་གྱི་སྐབས་ལུ་ཀི་དེབ་ལྷབ་ནི་གི་ལོག་འདི་ང་གིས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཀི་དེབ་ལྷབ་དེ་ལས་ཐུན་བཏང་ནི་ཨ་ཙི་རེ་ལགས། ཏེ་འདི་ང་བཅས་ར་ཆོས་ལྡན་རྒྱལ་ཁབ་ནང་ཐུན་མ་བཏང་མི་འདི་ག་ཡང་མི་འོང་སྨོ་ལགས། ཏེ་ཐུན་བཏང་ནི་ལུསཔ་མས་པ་ལགས། ཟླཝ་ཟླཝ་སྦེ་སྐབས་སྐབས་ཏེ་ང་བཅས་ག་ར་གིས་ཤེས་ལགས། ཨ་ནི་ག་དེམ་ཅིག་ཧེ་བིཊ་ནང་བཙུགས་ནི་འབད་རུང་ར་ལཱ་ཁག་བཏངམ་མས་སྨོ་ལགས། ཏེ་ཨ་ནི་འབདཝ་ད་དྲོ་པ་ལོང་སྦེ་ཕོན་འདི་མ་དཀྲོག་པར་སྦེ་ཏེ་ཐུན་བཏང་ནི་མཆོདཔ་ཕུལ་ནི་དེ་ལས་ཀི་དེབ་ལྷག་ནི་གུ་ལུ་གཙོ་བོ་བཏོན་དོ་ལགས། ཏེ་ཨེག་སར་སའིཛ་འབད་ནི་གི་གནམ་མེད་ས་མེད་དཔའ་བཅམ་དོ་ལགས། དེ་འབདཝ་ད་ག་ར་གཅིག་ཁར་མ་པ་ལས་འབད་མི་ཚུགས་པས་ལགས། ཏེ་ད་རེས་ནངས་པ་འདི་ང་གིས་ཐུན་བཏང་ནི་དང་དེ་ལས་བུཀསི་ལྷབ་ནི་གི་ལོག་སྟེ་ར་ང་གིས་ད་གནམ་མེད་ས་མེད་རྩ་འགེངས་ཏེ་ར་ལྷབ་ནི་གི་དཔའ་བཅམ་དོ་ཟེར་ཞུ་ནི་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཕོན་འདི་གནམ་མེད་ས་མེད་ལྟ་འགྱོཝ་མས་ལགས། ཏེ་ཕོན་འདི་གནམ་མེད་ས་མེད་ལག་ལེན་འཐབ་དེ་ལས་དུས་ཚོད་འཕྲོ་བརླག་བཏང་སྦེ་ཨ་ནི་སྦེ་འབདཝ་ད་བློ་འགྱོདཔ་མས་པ་ལགས། ཏེ་ང་བཅས་ག་ར་གིས་ཨེགསི་པི་རི་ཡེནསི་འབད་འོང་ལགས། ཨ་ནི་འདི་ད་ཨ་ནི་ཀོ་རེཀཊ་འབད་ནི་གི་གནམ་མེད་ས་མེད་དཔའ་བཅམ་དོ་ཟེར་ཞུ་དོ་ལགས། ལགས་སོ་ལགས་སོ་ལགས། གནམ་མེད་ས་མེད་ཏེ་ནཱ་གི་ལེགས་ཤོམ་སྦེ་ར་ད་ལྟོ་གཟིགས་མི་ག་ར་ལུ་ལེགས་ཤོམ་སྦེ་ར་ཏེ་ཞུ་གནང་སྟེ་ཨིན་ན། ཏེ་ཨ་ནི་ལས་ང་བཅས་ར་ག་ར་ད་ཨ་རྟག་ར་ཏེ་ད་ཕེསི་བུཀ་དང་ཨ་རྟག་ར་ཨ་ནི་སོ་ཤལ་མི་ཌི་ཡ་མི་སྡེ་བརྡ་བརྒྱུད་དེ་ལས་ཕོན་འདི་ར་དཀྲོག་སྡོད་པ་ཅིན་འདི་གིས་ང་བཅས་ལུ་སྟབས་མ་བདེཝ་གི་མ་འོངས་པ་ནང་ལུ་སེམས་ཁམས་ཀྱི་ནད་གཞི་ལས་འགོ་བཙུགས་འཐབ་ནི་གི་གོ་སྐབས་སྦེ་འདུག། དེ་ལས་གཟུགས་ཡང་ཏེ་སྒྲིང་སྒྲིང་མེདཔ་འགྱོ་ནི་གི་གོ་སྐབས་འདུག་པ་ལགས། ད་ཨ་ནི་འབད་ནི་འདི་ད་ལྟོ་ནཱ་རོ་ང་བཅས་བདེ་ཆེན་གྱིས་ཏེ་ད་ནཱ་ག་ར་ལུ་ཞུ་གནང་དོ་བཟུམ་སྦེ་ཏེ་ནཱ་བུ་ཚུ་གིས་དེ་སྦེ་ར་མཛད་འོང་ཟེར་མནོ་བའི་གི་རེ་བ་ཡོད་ལགས། དེ་ལས་ཅིག་ད་ནཱ་ལོག་ཅིག་ལོག་ཅིག་འཐེན་དེས་པ་ལགས་གདོང་ཁ་ལས། ཨ་ནི་གཉེན་རི་བོ་ཏཱ་ལའི་ཟེར་མི་གི་ཞབས་ཁྲ་འདི་ཚར་ཅིག་འཐེན་གནང་འོང་ཟེར་མས་ལགས། ཨ་ནི་ཐེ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 ་ར་འོང་མས་ལགས། ལགས། གནས་རི་བོ་ཏཱ་ལ་འདི་མ་པ་ནི་སྨན་རམ་ལྷ་མོ་འབྲུག་པ་གི་ཨིན་ཟེར་མ་པ་ག་ནཱ་གིས་མཁྱེན་དོ་སྨོ་ལགས། ཏེ་འདི་ཡང་ང་ཆུང་ཀུ་སྒང་ལས་ར་ཉན་ཏེ་ར་སྡོད་ཡི་ལགས། ཏེ་ཧེ་མ་ཞབས་ཁྲ་འཐེན་ནི་གི་སྤོབས་མ་བཏབ་སྒང་ལས་ར་ཨ་ནི་ལྷབ་སྟེ་ར་སྡོད་ཡི་ལགས་ཨ་ནི་ཞབས་ཁྲ། ད་2016་ལུ་ཏེ་ང་གིས་ཨ་ནི་རི་ཀོཌ་འབད་ཡི་ལགས་5MBS སི་ཊུ་ཌིའོ་ནང་ལས་སྦེ། ཏེ་འདི་དར་ཁྱབ་ལེགས་ཤོམ་འགྱོ་ཡི་ལགས། ལགས། གནས་རི་བོ་ཏཱ་ལའི་གནས་མཆོག་ན། ལྷ་ཚོགས་ཀྱི་རྩ་བ་བླ་མ་བཞུགས། ལྷ་བསང་པའི་མཆོད་པ་དམ་པ་འདི། ང་བཅས་འཁོར་བའི་སྡུག་བསྔལ་སེལ་ན་བཞུགས། ཆུ་བོ་གངྒཱ་ལས་བབས་པའི་ཚེ། ཆུ་མོ་གངྒཱ་ལས་བབས་པའི་ཚེ། བསིལ་བའི་འགྲོ་ཡི་སྒོ་དཀོན་མཆོག་གསུམ། ཨ་ཧ། བྱ་ཡི་མཐའ་ལུ་ལྷོད་པའི་ཚེ། ཆུ་མོ་འདྲེ་འགྱུར་མ་ན་དཀོན་མཆོག་གསུམ། ཆུ་མོ་འདྲེ་འགྱུར་མ་ན་དཀོན་མཆོག་གསུམ། གནས་རི་བོ་ཏཱ་ལའི་གནས་མཆོག་ན། ལྷ་ཚོགས་ཀྱི་རྩ་བ་བླ་མ་བཞུགས། ལྷ་བསང་པའི་མཆོད་པ་དམ་པ་འདི། ང་བཅས་འཁོར་བའི་སྡུག་བསྔལ་སེལ་ན་བཞུགས། ང་བཅས་འཁོར་བའི་སྡུག་བསྔལ་སེལ་ན་བཞུགས། ལགས་སོ་ལགས། ལེགས་སོ་ལེགས་སོ་ལགས། གནམ་མེད་ས་མེད་རོགས་ག་ར་གནམ་མེད་ས་མེད་ལེགས་སོ་ཟེར་མ་ལས་ལེགས་ཤོམ་ཅིག་ལེ་ཤ་ཅིག་ར་རོགས་ག་ར་ལེགས་སོ་ཕུལ་གནང་དེས་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ཅི་ཁ་ལུ་སྨོ་ལགས། ད་ལྟོ་མ་པ་ད་ཅི་ཆུང་ཀུ་ཅིག་ནཱ་གིས་གསུངས་གནང་དེས། ང་བཅས་ར་གི་ཏེ་རྒྱལ་ཁབ་ནང་ལས་ད་དྲང་སྟེ་ར་ཞུ་བ་ཅིན་ད་མི་སྡེ་བརྡ་བརྒྱུད་ཟེར་མི་སྨོ་ལགས། ཨ་ནི་སོ་ཤལ་མི་ཌི་ཡ་ད་ཨ་ནཱ་ལུ་གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་ལགས། ང་བཅས་ཀྱི་རྒྱལ་ཁབ་ནང་དེ་ནང་དེ་ནི་ལས་ཧ་ལམ་ང་བཅས་རྒྱལ་ཁབ་ནང་ལུ་ད་རུང་རྒྱལ་ཁབ་ཆུང་ཀུ་ཅིག་འབད་དེ་གིས་འབད་ས་ཅིག་རུང་ལག་ལེན་འཐབ་མི་གི་བརྒྱ་ཆ་ནང་ལས་འབད་བ་ཅིན་ནི་ང་བཅས་རྒྱལ་ཁབ་ནང་ར་མང་ནི་བཟུམ་སྦེ་ཏེ་ང་གིས་ད་ཨ་ནི་སྦེ་མཇལཝ་མས་ཟེར་ཞུ་ནི་ལགས། གནམ་མེད་ས་མེད་འདུག་པ་ཏེ་ལགས། ཨ་ནི་བལྟ་མི་ལགས། ཏེ་དེ་ནང་དེ་ནི་ལས་ནཱ་བཟུམ་ཅིག་འབད་བ་ཅིན་ང་བཅས་ར་ད་ཨིང་སྐད་ནང་འབད་བ་ཅིན་ཕེན་ཕོ་ལོ་ཝིང་ཟེར་མི་སྨོ་ལགས། ཏེ་ད་ཕེན་ཕོ་ལོ་ཝིང་ཟེར་བ་ཅིན་ཏེ་ནཱ་ལུ་གནམ་མེད་ས་མེད་ནཱ་མིང་གཏམ་ཡོད་མི་འདི་ཚུ་ལུ་ཏེ་དགའ་མི་ལེ་ཤ་འདུག་པ་ལགས། ཏེ་ཨ་ནི་ནཱ་གིས་ག་ཅི་འབད་ཨིན་ན། ནཱ་གིས་བློ་ག་དེ་སྦེ་སླབ་ཨིན་ན། ནཱ་གིས་འབད་བཞག་བཅའ་བཞག་ག་དེ་སྦེ་ཨིན་ན། ནཱ་གིས་ག་ཅི་འབད་ད་ག་ག་ར་གིས་མི་འདི་ཚུ་གིས་ང་བཅས་ལུ་དགའ་མི་འདུག་པ་ཏེ་ལགས། ཨ་ནི་བལྟ་སྟེ་སྡོད་མི་ལེ་ཤ་འདུག་ལགས། ཨ་ནི་འབདཝ་ད་ཨ་ནི་འབདཝ་ད་ལུ་ད་ནི་ནང་དེ་ནི་ལས་ནཱ་གི་ཨིནསི་ཊ་གརམ་ནང་ར་ཏེ་ད་ལྟོ་21000་དེ་ཅིག་འདུག་ལགས། ནཱ་གི་ཕེན་ར་ལགས་ཕོ་ལོ་ཝརསི་ར་ཨ་ནེམ་ཅིག་འདུག། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་ང་བཅས་ར་ཏེ་ད་མི་སྡེ་བརྡ་བརྒྱུད་ལག་ལེན་འཐབ་འབདཝ་ད་ལུ་ལེགས་ཤོམ་སྦེ་ད་ཨིང་སྐད་ནང་འབད་བ་ཅིན་མི་ནིང་ཕུལ་ཟེར་མི་སྨོ་ལགས། ལེགས་ཤོམ་སྦེ་ག་དེ་སྦེ་ལག་ལེན་འཐབ་ནི་ཨིན་ན་ཏེ་འདི་ཚུ་གི་སྐོར་ལས་ནཱ་གི་ཁ་ཐུག་ལས་ཁུངས་ན་གཞོན་འབད་དེ་གིས་འབད་ས་ཅིག་རུང་འདྲ་ཏེ་ནཱ་གི་ཕེན་འདི་ཚུ་ལུ་ཏེ་བསླབ་བྱ་ད་མ་པ་བསླབ་བྱ་ཟེར་རུང་ཨེཌ་ཝའིསི་བསླབ་བྱ་འདི་ཚུ་ག་དེ་སྦེ་ཡོད་ལགས། ག་དེ་སྦེ་ལག་ལེན་འཐབ་པ་ཅིན་དྲག་གོ་འདི་ཚུ་གི་སྐོར་ལས་ཅིག་གསུང་ནི་མེད་ག་ལགས། ལགས་སོ། མ་པ་ཕེན་ཕོ་ལོ་ཝར་ངེའི་ཨིནསི་ཊ་གརམ་ནང་ལུ་རོགས་བཟུམ་ཅིག་ལེ་ཤ་འདི་མེད་ལགས། ཏེ་མ་པ་ལོག་དཔེ་ཆ་ད་ལོག་ལྷོད་ཞིནམ་ལས་དེ་ལས་ཞབས་ཁྲ་འཐེན་ནི་འགོ་བཙུགས་ཞིནམ་ཨ་ཙི་རེ་ཨ་ཙི་རེ་སྦེ་ད་19000་ལྷགཔ་ཁལ་གཅིག་ལང་མ་ལངམ་ཅིག་འདུག་ལགས། ཨ་ནི་འབདཝ་ད་གཅིག་གིས་ཨ་ནི་རང་ལས་འགོ་བཙུགས་ཏེ་ལགས། ཏེ་ཧེ་མ་འབད་བ་ཅིན་འགོ་དང་པ་ཨིནསི་ཊ་གརམ་ནང་འཛུལ་ཨ་ནི་བཟུམ་ཕེསི་བུཀ་འབད་རུང་ར་ལགས། ཏེ་ཨིནམ་མེནམ་ག་ར་སི་ཀྲོལ་འབད་བལྟ་འགྱོ་ནི་འདུག་པ་ལགས། ཏེ་ཨ་ནི་ག་ར་སི་ཀྲོལ་འབད་བལྟ་འགྱོ། དེ་ལས་ཌེ་ཊ་རྫོགས། དེ་ལས་དུས་ཚོད་ག་ར་འདི་ནང་ལས་ད་ཡུསི་མ་འབད་མི་འདི་ག་ཡང་མིན་འདུག་སྨོ་ལགས། ལག་ལེན་མ་འཐབ་མི་ཏེ་ཨིནསི་ཊ་གརམ་ཕེསི་བུཀ་འདི་ཚུ་ད་ད་རེས་ནངས་པ་ད་རུང་ཀོ་བིཌ་གི་སི་ཅུ་ཨེ་ཤཱན་ནང་བཟུམ་ཅིག་འབདཝ་ད་འདི་ཨོན་ལའིན་མ་སྡོད་པར་ཏེ་ཐབས་གཞན་མ་པ་ལས་ཏེ་མི་གི་ཨ་ནི་ཧེ་བིཊ་ར་ཨ་ནི་ཡར་སོང་སྨོ་ལགས། ཨ་ནི་འབདཝ་ད་ང་གིས་མ་པ་ང་ར་ལས་འགོ་བཙུགས་ཏེ་ད་ལྟོ་ཡང་གནམ་མེད་ས་མེད་ལཱ་ཁག་བཏང་དོ་ལགས། ཨ་ནི་ལེགས་ཤོམ་སྦེ་བརྡ་བརྒྱུད་ཀྱི་ལག་ལེན་འཐབ་ཐངས་ཀྱི་སྐོར་ལས་ཧ་གོ་ནི་འདི་ད་ལྟོ་ཡང་ལཱ་ཁག་བཏངམ་མས་ལགས། ཏེ་ཨིན་དེ་ར་འབད་རུང་ད་ཨ་ཙི་ཅིག་ཤེས་མི་འདི་ཞུ་བ་ཅིན་ད་ང་བཅས་ར་ཨ་ནི་ག་ཐོབ་ཐོབ་ཕོ་ལོ་འབད་ནི་ཡང་མེན་མས་པ་ལགས། ཏེ་ཨིན་ཕུ་ལུ་ཨེན་སར་ལུ་དཔེར་ན་ཇེ་ཤེ་ཊི་ལོ་དེ་ལས་པྲིནསི་ཨི་ཨེ་ལོ་དེ་ལས་ཁོང་ཨ་ནི་སྦེ་དེ་ལས་འདི་གུ་ལས་ང་བཅས་ར་གི་སི་པི་རི་ཅུ་ཨལ་གྱི་ལི་ཌར་འདི་ཚུ་རྫོང་སར་མཁྱེན་བརྩེ་བཟུམ་དེ་ལས་ང་བཅས་ར་ནཱ་འབྲུག་ནང་འཁོད་ལུ་ཡང་འདུག། ཏེ་ཨ་ནི་བཟུམ་སྦེ་ཡུཐ་གི་ཨིན་རུང་ཨིན་ཕུ་ལུ་ཨེན་སར་ཀ་ལའི་མེཊ་དང་ཨིན་ཝའི་རོན་མེནཊ་དང་ཨ་ནི་བཟུམ་གྱི་མཐའ་འཁོར་གནས་སྟངས་དང་དེ་ལས་ཀོ་བིཌ་ཀྱི་སྐོར་ལས་ཨ་ནི་བཟུམ་ཨིན་ཕུ་ལུ་ཨེན་སར་འདི་ཚུ་ལ་ལུ་ལུས་སྦྱོང་འབད་མི་ཌའིཊ་ཀྱི་སྐོར་ལས་ཨ་ནི་ཚུ་ལུ་ལའིཕ་སི་ཀིལ་འདི་ཚུ་སྐོར་ལས་ཨ་ནི་ཚུ་ཕོ་ལོ་འབད་བ་ཅིན་ཏེ་ཕར་ཡུསི་འབད་བའི་གི་དུས་ཚོད་རྫོགས་རྫོགསཔ་མས་ལགས། ཏེ་རྫོགསཔ་དང་བསྟུན་ཏེ་སྦེ་ཨ་ནི་གིས་ག་དེམ་ཅིག་ཨིན་ཕུ་ལུ་ཨེནསི་མི་འོང་སླབ་རུང་རང་ལུ་ཨ་ནི་གིས་ཕན་པ་ཅིག་འོང་ཟེར་མནོཝ་མས་ལགས། ཏེ་ཨིན་ཕུ་ལུ་ཨེན་སར་ལེགས་ཤོམ་དང་དེ་ལས་མི་གནམ་མེད་ས་མེད་ཨ་ནི་གོ་བརྡ་སྤྲོད་ལེགས་ཤོམ་འབད་མི་འདི་ཚུ་ཕོ་ལོ་འབད། ཏེ་ག་ཐོབ་ཚད་ཅིག་ཝའི་རལ་བི་ཌི་ཡོ་དང་མིམསི་དང་ག་ཐོབ་ཚད་ཅིག་ཨ་ནི་འབད་ད་པ་ཅིན་ཏེ་དུས་ཚོད་འཕྲོ་བརླག་བཏང་སྦེ་དེ་ལས་ཧ་གོ་བའི་སྒང་ལས་ཨ་ཙི་ཅིག it will be too late སླབ་མས་སྨོ་ཤིག་ལགས། ཨིང་ལིཤ་ནང་འབད་བ་ཅིན་ལགས། ད་ཧ་གོ་བའི་སྒང་ལས་དུས་ཚོད་རྫོགས། དེ་ལས་ལོག་སྟེ་དུས་ཚོད་ལོག་ཐོབ་ནི་མིན་འདུག་སྨོ་ལགས། ཏེ་ཨ་ནི་འབད་ནི་འདི་གིས་ད་རུང་འདི་གུ་ལས་ཡང་ད་གཟིགས་མི་འདི་ཚུ་ལུ་གསོལ་འདེབས་བཟུམ་སྦེ་ཞུ་བ་ཅིན་ཏེ་ཁ་ནང་ལས་ག་འཐོན་འཐོན་མནོ་བསམ་ག་བཏང་བཏང་ཕར་ཀོ་མེནཊ་རྐྱབ་ནི་མེན་པར་ལགས། ཏེ་ག་ལས་ཨིན་རུང་སེ་ལེ་བི་རི་ཊི་འདི་ཚུ་དང་ཞབས་ཁྲ་འཐེན་མི་འཁྲབ་རྩེདཔ་ཚུ་རྐྱངམ་ཅིག་ལུ་མེན་པར་ཨིན་ཕུ་ལུ་ཨེན་སར་ཚུ་རྐྱངམ་ཅིག་ལུ་མེན་པར་རང་གི་ཆ་རོགས་ཨིན་རུང་ག་ཨིན་རུང་ཏེ་བརྡ་བརྒྱུད་ཡུསི་འབད་ཐངས་ཀྱི་མ་པ་ང་བཅས་ར་གི་གུ་གཱལ་དང་བཟུམ་ནང་གཟིགས་པ་ཅིན་བརྡ་བརྒྱུད་ཡུསི་འབདཝ་ད་ལུ་ལག་ལེན་འཐབ་ད་ལུ་འདི་ནང་ལུ་བྱ་བ་སྤྱོད་ལམ་ག་དེ་འབད་ན་གི་code of conduct ཟེར་འདུག་ལགས། ཏེ་ཤེར་ག་ཅི་འབད་བཏུབ་ག་མི་བཏུབ་ག། དེ་ལས་མི་མང་ལུ་ཤེར་ཁྱོད་ཀྱིས་འབད་བཞག་ཆུང་ཀུ་ཅིག་གིས་ལགས། ཚིག་ཐེངས་གཅིག་ཤེར་གཅིག་གིས་སྦེ་མི་ལུ་ག་དེམ་ཅིག་ཨེ་ཕེཀཊ་ཟེར་གནོདཔ་དང་ཕན་པ་འདི་ཚུ་ག་དེ་འདུག་ག་མནོ་བསམ་ལེགས་ཤོམ་བཏང་སྟེ་སྦེ་མཛད་དགོཔ་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་ཞུ་ནི་ལགས་ངེའི་ཧོང་ཏོ་ལས། ཏེ་ག་མནོ་ཅིག་ཕོ་ལོ་འབད་ག་ཐོབ་ཅིག་ཀོ་མེནཊ་རྐྱབ། ཏེ་འདི་ནང་ལས་ལེགས་ཤོམ་སླབ་མ་ཚུགས་རུང་བཟོཝ་ཅིག་ཕར་ཀོ་མེནཊ་འབད་རོགས་ཀྱིས་ཏེ་རང་གི་འདི་ཁ་ནང་ལས་འཐོན་དོ་འཐོནམ་ཙམ་ཅིག་འོང་ལགས། ཏེ་དེ་འབདཝ་ད་ཕར་ལོགས་ཀྱི་མི་ལུ་ཏེ་ཡང་ཅིན་ཁོང་གི་ཨི་མེཇ་འབད་རུང་མེདཔ་བཏང་འོང་པ་ལགས། ཨ་ནི་འབད་ནི་འདི་གིས་ཏེ་པོ་ཟི་ཊིབ་ཏེ་ལེགས་ཤོམ་ནམ་ར་ཨིན་རུང་དགའ་ཏོག་ཏོ་སྦེ་རོགས་ལུ་རོགས་སེམས་དགའ་ཏོག་ཏོ་སྦེ་བཞག་ནི་དང་གནས་སྟངས་ལེགས་ཤོམ་བཟོ་ནི་གི་ པོ་ཟི་ཊིབ་འདི་སི་པི་རེཌ་འབད་ནི་མ་གཏོགས་ཏེ་ནམ་ར་ཨིན་རུང་ཨ་ཙི་ཅིག་ཀོ་མེནཊ་འབད་རུང་ག་ཅི་ཨིན་རུང་ཤེར་ཨིན་རུང་ཕོ་ལོ་ཨིན་རུང་ཏེ་མནོ་བསམ་ཐེབས་ཅིག་བཏང་སྦེ་འབད་བ་ཅིན་ཏེ་ཨ་ནི་གིས་ང་བཅས་ར་ག་ར་ལུ་ཨིན་རུང་ལོག་ཨི་ཕེཀཊ་ལེགས་ཤོམ་སྦེ་འོང་ཟེར་ང་གིས་ཨ་ནི་མནོཝ་མས་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་མ་པ་ཨིན་པས་སྨོ་ལགས། ཏེ་ང་བཅས་ག་ཅི་ཏེ་ད་ནངས་པ་མི་སྡེ་བརྡ་བརྒྱུད་ནང་ལུ་ག་ཅི་བཟུམ་སྦེ་ཐོནམ་མས། ཏེ་ནཱ་ཏེ་ར་ལེགས་ཤོམ་སྦེ་ར་རང་གི་ལུ་ཕན་མི་འདི་ཚུ་ཏེ་ལེགས་ཤོམ་སྦེ་ར་གདམ་ཁ་རྐྱབ་སྦེ་འབད་དགོ་མི་འདི་ད་ལྟོ་ནཱ་གིས་ཞུ་དོ་བཟུམ་སྦེ་མས། ཏེ་ཨ་ནི་གནམ་མེད་ས་མེད་ཁག་ཆེ་ལགས། དེ་བཟུམ་སྦེ་ད་རུང་ནཱ་ལུ་མི་ལ་ལུ་ཅིག་གིས་དྲིས་ཏེ་འདུག་པ་ལགས། ནཱ་གི་བི་ཌིའོ་འདི་ཚུ་ཐོན་ནི་ཡོད་ག་ལོ་ལགས། བི་ཌིའོ་ཡོད་པ་ཅིན་བི་ཌིའོ་ཞབས་ཁྲ་ཅིག་ཞུ་གེ་ལོ་ལགས། ལགས་སོ། ཨ་ནི་ལགས། ཧེ་མ་སློབ་གྲྭ་ནང་སྡོདཔ་ད་སི་ཀའུཊསི་ནང་ཧ་ལམ་ཅིག་ཐོན་ནི་ཡོད་ལགས། སྨན་ལྗོངས་ཆོས་ཀྱི་ཞིང་འདིར་ལམ་འདིར། ལགས་སོ། སྨན་ལྗོངས་ཆོས་ཀྱི་ཞིང་འདིར། ཕ་གཅིག་ཨོ་རྒྱན་པདྨ། གཙུག་གི་ནོར་བུ་བརྗོད་མེད་སྐྱབས་གནས་ཤིན་ཏུ་ལེགས་སོ། སྐྱབས་གནས་ཤིན་ཏུ་ལེགས་སོ། ལགས་སོ། ཨ་ནི་སི་ཀེལ་ཨ་ཙི་ལོ་འདུག་ལགས། སྐད་འུ་ལག་བཏངམ་ལགས། ང་གིས་སོ་སོ་ཅིག་འཐེན་ཕུལ་གེ་ལགས། ལགས་ལགས། བཀའ་དྲིན་ཆེ། དགུང་སྟོད་གསེར་གྱི་མེ་ཏོག་ཐུགས་སྤྲོ་ལ་ན་ད། དགུང་སྟོད་གསེར་གྱི་མེ་ཏོག་ཐུགས་སྤྲོ་ལ་ན་ད། ཁྲི་གདུགས་གསེར་སྦྲང་བུང་བ་གླུ་གར་ལ་བསྒྱུར་ཡོད། བཀྲ་ཤིས་གཡང་ཆགས་ལ་སེར་སྣ་བཀྲ་ལ་ཤིས་པར་ཤོག་ཅིག། བཀྲ་ཤིས་གཡང་ཆགས་ལ་སེར་སྣ་གཡང་ལ་ཆགས་པར་ཤོག་ཅིག། སྐལ་བཟང་ལ་རང་སེམས་དཀར་དང་མི་དཀར་ཡ་ལ་སྐལ་བཟང་ལ་ངའི་དཀར་ཡོལ་ནང་གི་འོ་མ། སྐལ་བཟང་ལ་ངའི་དཀར་ཡོལ་ནང་གི་འོ་མ། སྐལ་བཟང་ལ་དཀར་ཡོལ་དྲོ་དྲོ་མཇལ་རུང་ཡ་ལ་སྐལ་བཟང་ལ་ངའི་འོ་མ་འབོ་ས་མིན་འདུག། སྐལ་བཟང་ལ་ངའི་འོ་མ་འབོ་ས་མིན་འདུག། ལགས་སོ་ལགས། ལེགས་སོ་ལེགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་རའི་གི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ཏེ་འདི་གི་ཤུལ་ལས་ནཱ་ང་བཅས་ར་གི་ཏེ་རོགས་གཟིགས་མི་འདི་ཚུ་གི་ནང་ལས་ལེ་ཤ་ཅིག་ར་ག་དེ་སྦེ་ར་ད་མ་པ་ང་ད་ལྟོ་ཚར་ཅིག་བལྟ་ཡང་མ་ཚུགས། ད་མ་རེ་རེ་རེ་ཨ་ནི་གཉིས་གཉིས་གདམ་ཁ་རྐྱབ་སྦེ་ཏེ་ཨ་ཙི་ཕུལ་གེ་ལགས། ད་ང་གི་ཁ་ཐུག་ལས་ཨ་ནི་མཇུག་ཅིག་ལགས་དྲི་བ། ཏེ་ནཱ་གནམ་མེད་ས་མེད་མིང་གཏམ་ཅན་ཅིག་མས། ཏེ་ང་བཅས་ར་རྒྱལ་ཁབ་ནང་ལུ་དེ་ནང་དེ་ཉིད་ལས་ཏེ་ང་བཅས་ར་ད་ཁྱིམ་ཚང་གི་རྒྱལ་ཁབ་འདི་ཚུ་ནང་ལས་ཕར་ཡང་ཏེ་མིང་གཏམ་ཧ་ལམ་ཏེ་ལེགས་ཤོམ་སྦེ་ར་ཐོན་ཏེ། ཏེ་ང་བཅས་ཏེ་མིང་གཏམ་ཅན་ང་བཅས་ཨིང་སྐད་ནང་འབད་བ་ཅིན་སེ་ལི་བི་རི་ཊི་ཟེར་མས་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལས་ཏེ་ད་ད་རེས་ནངས་པ་གི་ཨ་ལུ་ན་གཞོན་ལེ་ཤ་ཅིག་ར་ཐོན། དེ་ལས་ང་བཅས་རའི་རྒྱལ་ཁབ་ནང་གི་མི་འདི་ཚུ་ད་ཨ་ཙི་རེ་ཕྱི་རྒྱལ་ཁབ་ཀྱི་གོ་ལོ་བ་ལའིཛ་འགྱོ་ཕྱི་རྒྱལ་ཁབ་ཀྱི་དཔེ་རེ་བལྟ་འབདཝ་ད་ལུ་ཏེ་ནཱ་ལས་ཨ་ནི་ཨོ་ཊོ་གརབ་ཟེར་ལེན་ནི་འདུག་ག་ལགས། ཨོ་ཊོ་གརབ་ལེན་པར་འོང་ནི་འདུག་ག་ལགས། ཨ་ནི་སྦེ་ནཱ་གི་ཕྱག་རྟགས་ནི་དགོ་པས་ཟེར་སླབ་མི་ཐོན་ནི་འདུག་ག་ལགས། ཨ་ནི་སྦེ། འདི་ང་གིས་ད་ཕྲང་སྟེ་ར་ཞུ་བ་ཅིན་ལགས། ཏེ་ང་བ་ལྷགཔ་འབད་རུང་སེ་ལི་བི་རི་ཊི་མིང་གཏམ་འགྱོ་མི་ལེ་ཤ་འདུག་ལགས། ད་འབྲུག་རྒྱལ་ཁབ་ནང་འབད་རུང་ལགས། ཏེ་ཕྱི་ཁ་འདི་ཞུ་ནི་ར་མིན་འདུག་སྨོ་ལགས། ཏེ་ཨོ་ཊོ་གརབ་ཟེར་ཨོ་ཊོ་གརབ་ཀྱི་ལམ་ལུགས་ཅིག་འདི་ང་བཅས་འབྲུག་རྒྱལ་ཁབ་ནང་ལུ་ང་གིས་འདི་མ་མཇལ་ལགས། ད་ལྟོ་ཚུན་ཚོད་ལགས། ཏེ་ད་མ་ན་ཧིང་ཧི་མ་ལ་ཡན་མིའུ་ཟིག་ཕེསི་ཊི་ཝལ་ནང་ལུ་འགྱོ་བའི་སྒང་འབདན་ཁོང་གིས་ཁ་བཏགས་བཏགས་སྦེ་ང་བཅས་ཨ་ནི་ཨར་ཊིསཊ་ཚུ་ཕྱད་པར་འོང་ནི་འདུག་ལགས། ཏེ་ང་བཅས་འབྲུག་པའི་གི་མར་ལུ་སའུཐ་ཨིན་ཌི་ཡ་ལུ་གྲྭ་ཚང་ནང་ལས་ཕར་བཞུགས་མི་གི་དགེ་སློང་དང་བླམ་སློབ་དཔོན་འདི་ཚུ་ལེ་ཤ་འདུག་ལགས། དེ་ལས་ནཱ་ལུ་ཊི་བེ་ཊན་མོན་པ་འདི་ཚུ་གི་མོན་པ་གི་ཁ་སྐད་འདི་ཤར་ཕྱོགས་མས་པ་ལགས། ཏེ་ང་བཅས་འབྲུག་པའི་གི་ ཤར་ཕྱོགས་ཞབས་བྲོ་འཐེནམ་ད་ཁོང་གནམ་མེད་ས་མེད་དགའ་ཡི་ལགས། ཏེ་ང་གིས་ལ་ནི་རྔམ་འཐེན་སྦེ་དེ་ལས་ཁོང་ལ་ལུ་སེམས་དགའ་སྦེ་དེ་ལས་ང་ལུ་དགའ་ཚོར་བསྐྱེད་དེ་གི་སྦེ་ཁ་བཏགས་འབག་སྟེ་སྦེ་འོང་ནི་འདུག་ལགས། ཁ་བཏགས་འབག་སྟེ་ང་བཅས་སྡོད་སའི་ཕར་གེསཊ་ཧའུསི་ནང་ཚུན་ཚོད་འོང་སྟེ་ཁ་བཏགས་ཏེ་ཨེ་ཀོ་གོ་ཡང་མ་ཤོང་སྦེ་བཏགས་གནང་ནི་འདུག་ལགས་ཁོང་གིས། ཏེ་ཨ་ནི་བཟུམ་གྱི་ལམ་ང་གིས་ཉམས་མྱོང་ཐོབ་ཅི་ལགས། ཏེ་མ་པ་ཊི་བེ་ཊན་གྱི་སི་ཊའིལ་ཅིག་ཨིན་པས་ལགས། ཁོང་གིས་རོགས་བོད་པའི་གི་ཞབས་འཐེན་མི་འདི་ཚུ་ཞབས་འཐེན་སྡོད་པའི་སྦུག་ན་ར་ཁ་བཏགས་བཏགས་ཏེ་ཕུལ་འདུག་པ་ལགས། ཏེ་ཨ་ནི་འདི་ང་གི་ཉམས་མྱོང་ཨེགསི་པི་རི་ཡེནསི་སྦེ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། མ་པ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་ད་ལམ་ལུགས་བཟང་པོ་ཅིག་ཨིན་པས། འདི་ནང་ཏེ་ནི་ལས་ཏེ་རོགས་མིང་གཏམ་ཅན་འདི་ཚུ་ལས་ང་བཅས་ཀྱིས་ཨོ་ཊོ་གརཱཕ་ལེན་འབད་ནི་འདི་ཏེ་དེ་དཔེ་ལེགས་ཤོམ་ཅིག་ང་བཅས་རའི་རྒྱལ་ཁབ་ནང་འདི་མེན་པས་པ། ཏེ་སྨོ་ཤིག་ལགས། རོགས་གཞན་རྒྱལ་ཁབ་ནང་ལས་ཕར་འབད་ནི་འདི་ཏེ་དེ་སོ་སོ་ཨིན་པས། ང་བཅས་རའི་རྒྱལ་ཁབ་ཀྱི་འདི་དཔེ་ལེགས་ཤོམ་ཨིན་མེན་པས། འདི་ནང་ཏེ་ནི་ལས་ནཱ་གིས་ཏེ་ད་ལྟོ་རོགས་ནཱ་སྨོ་ལུ་ཞུ་དོ་བཟུམ་སྦེ་ཏེ་རོགས་གཞན་ང་བཅས་རའི་ཁྱིམ་མཚེས་རྒྱལ་ཁབ་འདི་ཚུ་ནང་ལས་ཕར་འབད་བ་ཅིན་ཁ་བཏགས་རེ་ཏེ་ཨ་ནི་སྦེ་ཕུལ་ཏེ་ཨ་ནི་སྦེ་འབད་དོ་མས། ཏེ་ཨ་ནི་འདི་ཚུ་འདི་ང་བཅས་ར་གི་ལམ་ལུགས་ལེགས་ཤོམ་འདི་ཚུ་ཨིན་མས་པ་ལགས། ཏེ་ག་ཅི་སྨོ་ཟེར་ན་རོགས་ང་བཅས་རའི་རྒྱལ་ཁབ་ནང་གི་ཏེ་མི་ཡང་ས་ཀ་ཀ་ར་བཟོ་དོ་བ་ཏེ་ལགས། ཡེབ་ཡེབ་ས་འོང་། ད་ལྟོ་ལས་སའིན་གནང་ལོ་ཟེར་ཨ་ནི་སྦེ་འབད་བ་ཅིན་འདི་ཏེ་ཨ་ནི་འདི་རོགས་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ངེའི་ཁ་ཐུག་ལས་འབད་དེ་གི་ཟེར་ཞུ་རེ། ད་ནཱ་གི་ཁ་ཐུག་ལས་ཏེ་ཨ་ནི་ཤར་ཕྱོགས་པའི་གི་ཞབས་ཁྲ་ཅིག་ལགས། ཤར་ཕྱོགས་པའི་ཞབས་ཁྲ་ཅིག་འཐེན་གནང་ཚུགས་པ་ཅིན་ཟེར་གྱི་ལོ་རྒྱུས་འོང་ནི་མས་ལགས། ལགས་སོ། ལགས་སོ། ང་ལས་ལ་གོ་ཅོ་འུ་སུན་བོ་རང་ག་ལ་མི་འདི་འཐེན་གེ། ཧེ་མ་ང་བཅས་ཆུང་ཀུ་སྦེ་སྡོདཔ་ད་ལོ་རིམ་དང་པ་གཉིས་པ་ནང་སྡོདཔ་ད་ཨ་ནི་ཞབས་ཁྲ་ནང་ཚུ་དར་ཁྱབ་འགྱོ་སྦེ། ད་འཐེན་མི་འདི་ད་ཆུང་ཀུ་སྒང་འབད་ནི་ཅི་རེ་མི་བཏང་མས་ལགས། དེ་འབདཝ་ད་ཨ་ནི་ཞབས་ཁྲ་ནང་ཚུ་དར་ཁྱབ་སྟེ་ཡོད་ལགས། མངམ་གིས་ར་གསན་སོང་ལགས། ལེ་ལ་གོ་ཅོ་འུ་སུན་བོ་རང་ག་ཨེ་ཏོ་མེ་ཏོ་ལེགས་སོ་ཕོ་པ་ལ། ངང་ལྗང་ནི་འུ་ཁན་མི་ཟུ་མ། མེ་ཏོ་ཐུང་ཀ་འུ་ནི་ན་སྤེ་བི། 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 མི་ཡང་ཀོ་ཏ་ཨེ་ཏོ་མེ་ཏོ། གནམ་མེད་ས་མེད་ལེགས་སོ་ཕོ་པ་ལ། ཨོ་ག་ར་དེ་ནི་བུ་ལྗང་ཐུར་ཤ། འཛམ་གླིང་ནང་ཀ་ལེགས་པོ་ཨི་བི་ཆ། འཛམ་གླིང་ནང་ཀ་ལེགས་པོ་ཨི་བི་ཆ། ལགས་ལགས། ད་རུང་སོ་སོ་ཅིག་འཐེན་གེ་ལགས་ཤར་ཕྱོགས། ལགས་ལགས། བཀའ་དྲིན་ཆེ། སེམས་ཀྱི་མིག་གིས་མཐོང་ནི་ཨོ་ཕ། སེམས་ཀྱི་མིག་གིས་མཐོང་ནི་ཨོ་ཕ། ནན་ག་ཕའི་ག་ར་ག་ཤེས་པ། སེམས་ཀྱི་མིག་གིས་མཐོང་ནི་ཨོ་ཕ། ནན་ག་ཕའི་ག་ར་ག་ཤེས་པ། ཤོ་ནང་ཕི་ནི་གོ་དེ་ཕེག་ནི་གོད་པེ་ཉ་ཐའི། སུ་ཀེ་ཨ་ནི་གོད་པེ་ན་ལོ་མ་ལ། སུ་ཀེ་ཨ་ནི་གོད་པེ་ན་ལོ་མ་ལ། ནན་ཨོ་ག་དེ་ནི་བུ་རང་ཅིག་གི་ལམ་ནི་ལམ་ནི། ཨོ་ཕ་ལྗང་ལ་ཅིག་གི་ལམ་ནི་ལམ་ནི། ཨོ་ཕ་ལྗང་ལ་བྲ་ཐུར་མྱོང་པ་མོ་ཧང་ཡ། ལྗང་ཡིད་ཀ་མི་བ་མོ་ཧང་ཡ། སེམས་ཀ་མིག་གིས་མཐོང་ནི་ཨོ་ཕ། ལགས་ལགས། ཨ་ནི་འདི་སར་འཇིགས་མེད་དངོས་གྲུབ་ཀྱིས་འཐེན་འཐེནམ་གི་ཞབས་ཁྲ་ཨིན་ལགས། ནཱ་གིས་གསན་སོང་ངོ་ལགས་ཧེ་མ། གོ་ཡི་ལགས། གོ་ནི་འདི་གོ་ཡི་ལགས། ཏེ་ད་ང་ཤར་ཕྱོགས་ཁ་འདི་དོན་དག་འདི་ཧ་མ་གོ་ཡི་ལགས། མ་པ་གོ་ནི་འདི་གོ་ཡི་པ་ལགས། གནམ་མེད་ས་མེད་བཀའ་དྲིན་ཆེ་ཉ་ལགས། ད་ང་བཅས་ནི་དྲི་བ་འདི་ཚུ་ཨ་ཙི་རེ་ཉན་འབད་གེ་སྨོ་ལགས། ཕར་གིས་གཟིགས་གནང་ཉ་ལགས། ཏེ་མ་པ་ད་ཅི་ད་ལེ་ཤ་མཐོང་ནུག་ལགས། ལུ་འདི་ང་ཨིན་ན་ལས་ཧིང་སངས་ས་མི་ར་མི་མཐོང་མས་པ་ལགས། ཏེ་ད་ཅི་གི་འདི་ནཱ་ཤར་ཕྱོགས་པའི་ནང་ལུ་ལགས། ད་ཅི་གི་ངོ་སྤྲོད་ནང་ལུ་ནཱ་གིས་ཉན་འབད་དོ་འོང་ནི་མས་ལགས། ནཱ་ཤར་ཕྱོགས་པའི་ནང་ལུ་ལགས། ལགས། མ་པ་བའི་བར་ཐ་ཨ་ནི་ཨ་པ་དང་ཨའི་འདི་ཤར་ཕྱོགས་མེན་ལགས། དེ་འབདཝ་ད་སྐྱེས་ས་བཀྲ་ཤིས་གཡང་རྩེ་ལུ་ཨིན་ལགས། ཏེ་བློ་གསར་སློབ་རིམ་ཡང་བཀྲ་ཤིས་གཡང་རྩེ་ལུ། དེ་ལས་ང་ར་གི་སྤུན་ཆ་ཆ་རོགས་ལེ་ཤ་ཤར་ཕྱོགས་ཡོད་པ་ལགས། ཆུང་སྒང་ལས་ར། ད་ང་རའི་ཁ་སྐད་བཟུམ་སྦེ་ར་སླབ་སྟེ་ར་སྦོམ་ལང་སླབ་ཨིན་ལགས། དེ་དེ་གུ་ལུ་ཏེ་ནཱ་གསར་ཕུག་ཡང་ཤར་རྩེ་ལུ་མཐོ་རིམ་སློབ་གྲྭ་ནང་ཕར་སྦེ་ཕྱག་དཔེ་གཟིགས་གཟིགསཔ་མས། ནཱ་གིས་ག་དེམ་ཅིག་མཁྱེན་སྨོ་ལགས། ཕར་ལུ་ཤར་ཕྱོགས་པའི་ཁ་སྐད་ག་དེམ་ཅིག་སླབ་འོང་ག་ལགས་ཀོ་ལེཇ་ནང་ལུ། ཏེ་ཕར་མཐོ་རིམ་ཤེས་ཚད་ལྷབ་པའི་སྒང་ལུ་ཤར་ཕྱོགས་པའི་ཁ་སྐད་འདི་ཕར་གནམ་མེད་ས་མེད་ལེགས་ཤོམ་ཡར་སོ་ལགས། ང་གིས་སླབ་ཚུགས་པའི་སྦྱང་བ་ཡར་སོ་ཞུ་ནི་ལགས། ལགས་སོ་ལགས་སོ་ལགས། ད་མ་པ་ཨ་ནི་དྲི་བ་འདི་ལོག་ཅི་ལོག་ཅི་ར་འོངམ་མས་ལགས། ཏེ་མ་ལན་རྐྱབ་ན་མ་རྐྱབ་ན་འདི་ལྟ་ནི་མས་ལགས་ནཱ་གིས། Are you married to ལགས། ལན་རྐྱབ་དགོ་མ་ད་རུང་ཁྱད་མེད་ལགས་རོགས་དེ། ད་གཉེན་མ་རྐྱབ་ལགས། ཏེ་གཉེན་རྐྱབ་པ་ཅིན་ད་ཞབས་ཁྲ་ནི་དུས་ཚོད་དང་ཨ་ནི་ཏེ་གཞུང་ལུ་རང་གི་ལཱ་འགན་གཉིས་འབདཝ་ད་ལཱ་ཁག་བཏང་སྦེ་དུས་ཚོད་བེ་ལེནསི་འབད་མི་ཚུགས་དོ་ལགས། ད་ལྟོ་ང་དུས་ཚོད་ཐོབ་སྦེ་ཞབས་ཁྲ་དང་ཨ་ནི་ལུ་དུས་ཚོད་བྱིན་ཚུགས་མི་འདི་ཏེ་བཟའ་ཚང་དང་ཨ་ནི་གི་ཨོབ་ལི་གེ་ཤཱན་མེད་ནི་འདི་གིས་ལགས། ཏེ་ཨ་ནི་གིས་སྦེ་ང་ཞབས་ཁྲ་འཐེན་ཏེ་བཅའ་མར་གཏོགས་ཚུགས་པས་ཟེར་ཞུ་ནི་ལགས། ལགས་སོ་ལགས་སོ། ཨ་ནི་ལེ་ཤ་འོང་ནི་འདུག་ལགས། ཨ་ནི་ལགས་རྫོང་ཁ་ནང་ཡང་འོང་ནི་ཨ་ནི་ར་ཨིན་པས་ལགས་དྲི་བ་ཅིག་འདི། One song from ཕུབ་སར་ལོ་ལགས། ག་འོང་ནི་ལགས་ནི། ང་འདི་སྐད་ར་མེད་པ་དེ་ལགས། ཊི་བེ་ཊན་སིང་གར་དང་གཅིག་ཁར་འཐེན་མི་གི་ཞབས་ཁྲ་འདི་ག་ཅི་ལོ་ལགས། སེམས་ཉིད་སེམས་སླབ་ཞབས་ཁྲ་ཅིག་འཐེན་མི་འཐེན་གནང་ཅིག་ལོ། བུ་ཚ་མི་མཐོང་བ་ལགས་སྐབས་སྦེ། ཊི་བེ་ཊན་གྱི་སིང་གར་ཅིག་ནམ་འཐེན་མི་ཟེར་སླབ་དོ་མེན་ན་ལགས་ཞབས་ཁྲ་ཅིག། ལ་དྭགས་སྐད་ཀྱི་སླབ་དོ་ནི་མེན་ན། སེམས་ཉིད་སེམས། ཨ་ནི་ཅིག་འཐེན་ནི་ལོ་ལགས། ལགས་ལགས། ཨ་ནི་ཊི་བེ་ཊན་མེན་ལགས། ལ་དྭགས་ཀྱི་སིང་གར་ཨིན་ལགས། ཕའི་སལ་ཁཱན་ཨ་ཤུར་ལགས། ཕའི་སལ་ཁཱན། ལགས། ངའི་སེམས་ངའི་སེམས་ང་དགའ་བའི་མི་དང་ངལ་གསོ་བྱེད་ད་ལུ་ངའི་ལམ་ནང་ལུ་མཐོང་དོ་བཟུམ་སྦེ་ངའི་སེམས་འདི་བར་མ་ཆད་ང་དགའ་སྟེ་སྡོད་རུང་ར་བའི་མི་ཁ་ཁྱོད་ར་ཁོ་མེན་མོ། ངའི་སེམས་ངའི་སེམས་ངའི་ལམ་དངོས་སུ་མཐོང་དོ་བཟུམ་སྦེ་མོ། ང་དགའ་སྟེ་སྡོད་རུང་ར་བའི་མི་ཁ་ཁྱོད་ར་ཁོ་མེན་མོ། ལགས་ལགས། དེ་ལས་གསེར་སྟོབས་ཟེར་མི་ནང་ལས་ཅིག་འཐེན་མི་ཚུ་ག་ལོ་ལགས་ཞབས་ཁྲ། སློབ་གཉེར་གསེར་སྟོབས་ཟེར་འདི་མི་ནང་ལགས། ཨོ་ལགས་གསེར་སྟོབས་ཤིག་ལགས་ནི། གསེར་སྟོབས་ཨིན་རྒྱབ་སྐོར་འདི་ལགས་ལགས། རྒྱབ་སྐོར་འདི་འཐེན་ན་ན་ཟུག་འཐེན་ན་སྨོ་ལགས། ང་གིས་ག་འབད་རུང་བཏུབ་ལགས། ཚིག་ཅིག་རེ་འབད་ད་མེན་ལགས། ད་ཧེ་མ་འཐེན་ད་འབད་ནི། ཚིག་འཛོལ་བ་ཅིན་ནཱ་བུ་གིས་བཟོད་པ་བཞེས་གནང་ལགས། ན་ཟུག་ཡོད་པའི་སེམས་འདི་སྨན་ཆུང་ཁྱོད་ལུ་བྱིན་གེ། དགའ་བཟུམ་བསྟན་ཏེ་ལེན་ན་མེད། ཡང་བཟའ་སྟེ་འབད་རུང་སེམས་ཁར་ཚ་གྱང་ཡོད་རུང་མི་ཚེ་ཁྱོད་དང་འཛོམས་ནི་ང་སེམས་དགའཝ་མས། ཁྱོད་དང་སྡོདཔ་ད་སེམས་དགའཝ་མས། ཁྱོད་སྦུག་ལུ་སྡོདཔ་ད་ན་ཟུག་ཡོད་པའི་སེམས་འདི་སྟག་ཤར་ཁྱོད་ལུ་བྱིན་གེ། དགའ་བཟུམ་བསྟན་ཏེ་ལེན་ན་མེད། ཁ་བཏང་རུང་བཏང་གེ། ག་ཅི་འབད་རུང་འབད་གེ། ད་ཚིག་ཅིག་རེ་འབད་ད་མེན་ལགས། ཨ་ནི་ང་ཞབས་ཁྲ་འདི་མ་པ་ང་གིས་གནམ་མེད་ས་མེད་དགའ་ཡི་ལགས། ཨ་ནི་ཞབས་ཁྲ་འདི། ཨ་ནི་ར་ཉན་སྡོད་ནི་ཡོད་ལགས། དགའ་ཡི་ལགས། ད་ཇུ་ར་ཅིག་ཨ་ནི་ར་ཉན། མ་པ་ད་ཞབས་ཁྲ་ལེ་ཤ་སྦེ་བརྗེད་བརྗེད་ད་འོང་པ་སྨོ་ལགས། ཨ་ཇོ་རྒཔོ་འདི་ཨ་ནི་བཟུམ་སྦེ་ག་ཅི་ཨིན་ན་མ་ཤེས་ཏེ། ཁོང་ཨ་ནི་ལ་ཕིང་བུདྡྷ་བཟུམ་སྦེ་མཐོང་མཐོངམ་མས་ལགས་ང་འདི། དེ་འདི་ཧེ་མ་ལས་ཨིན་ཏེ་ལགས། ད་གཞན་མི་འདི་མེན་ལགས། ལེ་ཤ་ཐོན་ནུག། ད་ག་ཅི་ཨིན་ན་མ་ཤེས་ལགས། ང་ཧ་གོ་མ་ཚུགས། དགའ་མི་དགའ་ཝའི་ག་ཅི་ཨིན་ན་ལེ་ཤ་ཐོན་ནུག། ད་ཐོན་ནུག་ནི་ལགས། ཀིན་ཐིལ་མ་སོང་ལོ་ལགས། ལགས་ལགས། ཀིན་ཐིལ་མ། ད་ཀིན་ཐིལ་མ་ཡང་ང་གིས་ཨ་ནི་ལགས་མ་འཐེན་པར་ར་དེ་འདི་ཚིག་རྗེས་སུ་ཅིག་ཡར་སོང་ལགས། ཨིན་རུང་ང་གིས་དཔའ་བཅམ་སྦེ་འཐེན་གེ་ལགས། ཊའི་ཅིག་འབད་གེ་ལགས། སོ་རི། ངེའི་མི་ཚེ་ནང་ངེའི་མི་ཚེ་ནང་བུམོ་ཁྱོད་བཟུམ་མཐོང་མ་མྱོང་། ཁྱོད་བཟུམ་ཧེ་མ་མཐོང་ནི་འབད་རུང་ངེའི་སེམས་ཤོར་མ་མྱོང་། ད་ག་དེ་འབད་ན་ག་དེ་འབད་ན་ངེའི་སེམས་ཁྱོད་ལུ་ཤོར། ཁྱོད་ལུ་ཤོར་བའི་སེམས་འདི་ལོག་སྟེ་ལེན་ཐབས་རྩ་ལས་མེད། ད་ལེན་ན་ལེན་ན་བུ་ངེའི་སེམས་འདི་ལེན་ན་བུ་ཚུ་ཁྱོད། ཚིག་མི་ཤེས་པས་ལགས། སོ་རི་ལགས། མ་ཐེ་མ་ལགས། བསམ་ཡས་བཀའ་དྲིན་ཆེ་ནོ་ལགས། མ་པ་ག་ར་གིས་ཉན་དགོ་མནོ་མནོ་འོང་ནི་མས་པ་ལགས། ཏེ་གཞན་མི་ནཱ་གིས་ད་ལྟོ་གསུང་མི་ཡོད་ག་ལགས། ང་ནཱ་ལས་དྲི་བ་འདི་ཚུ་དྲི་བ་འདི་ཚུ་ཨ་ནི་སྦེ་ལྷབ་སྟེ་ཅིག་བར་ན་ནཱ་གིས་གསུང་ནི་ཡོད་པ་ཅིན་ག་ཅི་གསུང་ནི་ཡོད་རུང་ལགས། ད་གིན་ནཱ་ཞུ་མ་ཚུགས་འདི་ཚུ་ལགས། ལགས་ལགས། མང་ཤོས་ཅིག་གིས་བསྟོད་པ་ཨིན་པས་ལགས། དེ་ལས་ཞབས་ཁྲ་ཨ་ཙི་རེ་འགོ་པ་རྐྱངམ་ཅིག་མས་པ་ལགས། ཏེ་ད་རུང་མི་གཅིག་གིས་གནམ་མེད་ས་མེད་བསྟོད་པ་ལེགས་ཤོམ་ཅིག་ར་ཕུལ་ནུག་མས་ལགས། རོགས་ལུ་སྦེ་མཁའ་འགྲོ་ཚེ་རིང་གི་ཁ་ཐུག་ལས། ནཱ་གི་སྐད་དང་སི་མའིལ་རྐྱངམ་ཅིག་ལེགས་ཤོམ་མེན་པར་ནཱ་མར་ཆུ་ཁ་རྫོང་ཁག་ནང་ལུ་ཕྱག་ལཱ་མཛད་དེ་གིས་སྦེ་HRO སྦེ་བཞུགསཔ་ད་ལུ་གནམ་མེད་ས་མེད་མི་ག་ར་ལུ་བཀའ་ཨིན་པས། ལེགས་ཤོམ་སྦེ་ར་ཕྱག་ཞུ་ཡི་ལགས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ཆུ་ཁ་ཨ་རྟག་ར་དྲནམ་དྲནམ་ས་ཡོད་ལགས། ཆུ་ཁ་རྫོང་ཁག་ནང་ལཱ་འགོ་དང་པ་འགོ་བཙུགས་སྦེ་གི་ཨེ་པོའིནཊ་མེནཊ་ར་མར་འབད་དེ་གིས་ལགས། ཏེ་ཞབས་ཁྲ་འཐེན་མ་དགོ་པ་ཅིན་འདི་རྫོང་ཁག་ནང་ར་ཕྱག་ཞུ་དགོ་མནོ་བའི་རེ་བ་ཡོད་ལགས། ཕྲང་སྟེ་ར་ཞུ་གེ་ལགས། ཏེ་དེ་ལས་ཅིག་ཚེ་རིང་རྡོ་རྗེ་བུ་ལེཊ་གིས། Nice to see you, my mate, after long time ལོ་ལགས། ཧེ་མ་གཅིག་ཁར་འོང་ནི་མས་ལགས་དཔེ་ཆ། བུ་ལེཊ་འབདན་འབྲུག་རྒྱལ་ད་ལྟོ་འོང་པས་ལགས། ཨིན་ལགས། ཚེ་རིང་རྡོ་རྗེ་ཟེར་ཀི་ལཱསི་མེཊ་ཅིག་ཏེ་ཨིན་ལགས། ག་ཅི་གསུང་ནི་མེད་ག་ལགས། ད་ལྟོ་ང་ནི་ལྟ་དོ་ལགས་དྲི་བ་འདི་ཚུ། ད་ལྟོ་ང་ཚིག་འཛོལ་མི་འདི་ཚུ་གི་ད་གསོལ་འདེབས་བཟུམ་ཅིག་སྦེ་སོ་སོ་ཅིག་འཐེན་ཕུལ་གེ་ལགས། ལགས་བཀའ་དྲིན་ཆེ། གཞན་འདི་མི་དགོ་འཐེན་ཕུལ་གེ་ལགས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། གཏམ་ཧན་པའི་ལོ་རྒྱུས་ཚིག་གསུམ་འདི། ངེའི་ཧིང་ལས་ཕངས་པའི་ལོ་རྒྱུས་ཨིན། གཏམ་ཧན་པའི་ལོ་རྒྱུས་ཚིག་གསུམ་འདི། ངེའི་ཧིང་ལས་ཕངས་པའི་ལོ་རྒྱུས་ཨིན། སེམས་ཀྱི་གཏིང་ལས་སྤང་མ་ཚུགས། ངེའི་ཧིང་གཏམ་གཞན་ལུ་བཤད་མ་ཚུགས། ག་ཏེ་ད་རུང་ཁྱོད་ར་མཐོང་མས། ཡ་ད་རུང་མ་ད་རུང་ཁྱོད་ར་མཐོང་མས། ངེའི་ཧིང་ལས་ཕངས་པའི་རྒྱན་ཆ་ཨིན། ལྟ་བུ་མི་ཁར་འཁོར་བར་ཤོག། ཁྱོད་ར་འོང་ན། ཁྱོད་ར་འོང་ན། ལགས་ལགས། ད་ཅི་ཚིག་འཛོལ་མི་གི་མེག་ཨཔ་འགྱོ་ཡི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། Any new song coming ལགས་ཨ་ལོ་ལགས། ཞབས་ཁྲ་གསརཔ། ད་ཅི་ཞུ་ཡི་ལགས། ཏེ་ད་རུང་ལོག་ཞུ་གེ་སྨོ་ལགས། ཨ་ནི་ཚིག་ཨ་ནི་ཡོད་ལགས། ངེའི་རྒྱ་ལམ་རྒྱ་ལམ་གྱི་ཨ་ཞེ་ལོག་སྟེ་རི་མེཀ་འབད་དོ་ལགས། ཨ་ནི་ཏེ་ཕྱི་ཁ་གི་ཞབས་ཁྲ་འཐེན་མི་མིང་གཏམ་ཅན་ཅིག་ད་ཕྱི་ཁ་ར་བཟོ་ནི་གོ་སྐབས་ལེགས་ཤོམ་ཅིག་ཐོབ་ཅི་ལགས། ཨ་ནི་བཟོ་དོ་ལགས། དེ་ལས་ད་རུང་ང་ར་གི་རྩ་ཚབ་ཀྱི་ཞབས་ཁྲ་ཅིག་ལས་བརྒལ་མེད་ལགས། ཏེ་གཉིད་ལམ་ངལ་གསོ་ཟེར་ཧེ་མ་ཧེ་མ་ཨེམ་སི་ཊུ་ཌིའོ་ནང་ཅིག་རེ་ཀོཌ་འབད་ཡི་ལགས། ལོག་སྟེ་ནཱ་མ་འཐེན་གེ་ཧེ་མ། ཨ་ནི་གི་ཤུལ་ལས་ང་ར་གིས་བརྩམས་སྦེ་འཐེན་ནི་གི་ཏེ་གོ་སྐབས་ཅིག་ལེན་ཡང་མ་ལེན་ཏེ་པ་ཡང་མ་འཆམ་ལགས། ད་ཅི་ང་ར་གིས་བརྩམས་སྦེ་ཨོ་རི་ཇི་ནཱལ་ཅིག་བཟོ་ནི་གི་ཐབས་ཤེས་བཏོན་སྦེ་ཡོད་ཟེར་ཞུ་ནི་ལགས། ནཱ་གིས་ཨ་ནི་བརྩམས་མི་ཞབས་ཁྲ་འདི་ཚར་ཅིག་འཐེན་མི་ཚུགས་ག་སྨོ་ལགས། ང་གིས་ཚར་ཅིག་གོ་ཡི་གོ་མ་གོ་ཡི་མ་ཤེས་ལགས། ཚིག་ག་དེ་སྦེ་ཅིག་བཏང་ཚུགས་ག་མ་ཤེས་ལགས། ག་ཨ་ནི་འཐེན་ཚུགསཔ་ཅིག་ནེམ་འདུག་ལགས། ཨ་ཙི་ཞུ། དེ་བ་དེ་ང་ཊི་བེ་ཊན་ཞབས་ཁྲ་ཅིག་འཐེན་ཕུལ་གེ་ལགས། ཨིན་པས་ལགས། མ་འོངས་ཊི་བེ་ཊན་གྱི་ཨ་ནི་རི་ཀུ་ཨེསཊ་འབད་མི་ལེ་ཤ་འདུག་ལགས། འདི་དགའ་ཤོས་ཧོ་ཀ་ར་སླབ་སྦེ་ཡོད་ལགས། ཏེ་སྦྱང་བ་འབད་ད་ལཱ་ཁག་ར་བཏང་ཡི་ན་དེ་ཞབས་ཁྲ་འདི་འབདཝ་ད་དགའ་ཏོ་ལེགས་ཤོམ་ཡོད་འདི་ང་གིས་སྦྱང་བ་འབད་འབད་ཐོན་ཚུགསཔ་ཅིག་ཐོན་ཕུལ་གེ་ལགས། ལྷོ་ཁར་སེམས་ཀྱི་མེ་ཏོག་ཆུང་འདྲིས་ཇོ་ལགས་བཞད་ནི། ཆུང་འདྲིས་ཨ་འདྲ་ས་ལ་སེམས་པའི་གངས་ཆུང་ཤོར་སོང་། སེམས་ལ་ཧ་ལ་བསམ་པའི་མི་འདི་དཀར་གསལ་ཟླ་བ་འདྲ་ལ། ནམ་མཁའི་དབྱིངས་སུ་བཞུགས་ཡང་ལས་འབྲས་ལམ་ཆུང་སེམས་ལ་སོང་། བརྩེ་དུང་གི་ལམ་ཐག་རིང་ཡང་མི་ཚེ་ཚེ་ལ་འདྲེས་པའི་ལོ་དང་ཟླ་བ་གཉིས་ལ་རིང་བའི་སྣང་བ་མ་བྱུང་། མུན་པའི་ལས་ལ་བཀོད་པའི་དྲིན་གྱི་ཡོད་པ་དྲན་ཡང་ལས་འབྲས་ལམ་ཆུང་སྟེང་ལ་ད་ཡོད་སྒྲིབ་བཅུག་མི་ལ་འདུག། ལགས་སོ། ལགས་སོ། གནམ་མེད་ས་མེད་ལེགས་སོ་ཡོད་ལགས། བཀའ་དྲིན་ཆེ་ལགས། ད་ཧ་ལམ་ཞབས་ཁྲ་ཨ་ནི་བཟུམ་དེ་ལས་དྲི་བ་གཉིས་གསུམ་ཅིག་ལས་མེན་པས། ད་ཨ་ནི་འབད་གེ་སྨོ་ལགས། ལགས་སོ། ཨ་ནི་ནིའུ་སོང་སློབ་དཔོན་གཉིས། ཕར་ལས་ག་ཅི་མཛད་དོ། ག་ཅི་མ་ཤེས་ལགས། ཕྱག་ལཱ་འདི་གི་སྐོར་ལས་ཐུང་ཀུ་ཅིག་མ་པ་ད་ཅི་ལས་ཞུ་ས་ཡི་དེ་སྨོ་ལགས། འདི་འདི་ང་གིས་གི་ཕྱག་ལཱ་སོང་མས་ལགས། ག་ཏེ་ཕྱག་ལཱ། མ་པ་ང་ད་ལྟོ་རྒྱལ་ཡོངས་མཐའ་འཁོར་ལྷན་ཚོགས་ནང་མི་སྟོབས་འགོ་དཔོན་སྦེ་ཕྱག་ཞུ་དོ་ལགས། ང་གཞུང་གཡོགཔ་ཅིག་ཨིན་ལགས། ངེའི་ལཱ་འགན་ངོ་མ་འདི་སི་ཝིལ་སར་ཝེནཊ་ཨིན་ལགས། ཞི་གཡོགཔ་ཨིན་ལགས། ཏེ་འགྱོ་བ་ར་ད་ཨེཆ་ཨར་མེན་པ་ལགས། མི་སྟོབས་ནང་ལས་སྦེ་ད་གནས་སོ་འདི་ཊ་རཱནསི་ཕར་རི་སརཆ་ཨོ་ཕི་སར་སྦེ་ཞིབ་འཚོལ་འགོ་དཔོན་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཡིག་ཚང་ནང་ལུ་འགྱོ་བ་ར་ཏེ་ཡར་ལུ་འཛུལ་ནི་ཨིན་ལགས། ལགས་སོ་ལགས་སོ། གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་ལགས། ནཱ་གིས་གི་ཏེ་ཇི་ཨེན་ཨེཆ་སི་ནང་ལུ་ཏེ་ང་བཅས་ར་ཞིབ་འཚོལ་འགོ་དཔོན་སྦེ་བྱོན་དེ་ལས་མར་ལུ་ད་ད་རུང་ནཱ་གིས་གི་ད་ཚུན་ཚོད་ལེགས་ཤོམ་སྦེ་ར་ཕྱག་ཞུ་ནུག། ད་ད་རུང་མར་ལུ་ཏེ་ཧིང་སྐལ་སྦེ་ར་ཕྱག་ཞུ་ནི་གི་འདུག་ལགས། ཨ་ནི་འབད་ནི་དེ་གིས། བཀའ་དྲིན་ཆེ་ལགས། ད་སྦྱིན་བདག་ཕུརཔ། Next time invite me. ཨའོ་ལགས། ད་ལེ་ཤ་ཐོན་ནི་ཐོན་ནི་དེ་ཏེ། ད་ནཱ་གི་ཁ་ཐུག་ལས་གཞན་མི་ག་ནི་གསུང་ནི་མེད་ག་ལགས། མ་པ་ཏེ་ད་ག་ནི་གསུང་ནི་སྤྱིར་བཏང་གི་ང་གིས་ནཱ་ལས་དྲི་བ་ནང་ཚུད་མ་ཚུད་མི་རེ་གསུང་ནི་ཡོད་པ་ཅིན་ཚར་གཅིག་གསུང་སྟེ་བཀའ་དྲིན་བསྐྱང་གནང་ལགས། ངེ་གི་ཐོག་ལས་ཏེ་ཞུ་ནི་ཟེར་རུང་ནཱ་བུ་གིས་གནམ་མེད་ས་མེད་ཀོ་མེནཊསི་ཚུ་ཏེ་ང་བཅས་དགའ་ཏོག་ཏོ་སྦེ་གནང་དེས་ལགས། ཀོ་མེནཊསི་ག་ར་ང་བཅས་པོ་ཟི་ཊིབ་སྦེ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་སར་ཕུརཔ་གིས་ཨིན་རུང་ཨ་ནི་སྦེ་ར་ཐུགས་བསམ་བཞེས་དོ་འོང་ལགས། ཏེ་ང་བཅས་ཨ་ནི་སྦེ་གདོང་ཁར་འཐོན་སྦེ་འོང་ཚུགས་པ་ར་ཧ་ལམ་ཅིག་སྤོབས་གནམ་མེད་ས་མེད་རང་གིས་རང་སྦེ་ཨིནསི་པ་ཡར་འབད་དེ་སྦེ་འོང་དགོ་པས་ལགས། ཏེ་ནཱ་བུ་ཡང་ཨ་ནི་སྦེ་རྒྱབ་སྐྱོར་མཛད། དེ་ལས་ང་བཅས་ཞབས་ཁྲ་ཨ་ཙི་རེ་འཐོན་འབད་མི་པེ་ཤཱན་ལུ་ཏེ་སཔོར་ཊི་ཨ་ནི་སྦེ་གནང་། ཏེ་སར་ཕུརཔ་བཟུམ་སྦེ་ཨ་ནི་སྦེ་ལའིབ་ཀྱི་རུང་ཨི་ནི་ཤི་ཨེ་ཊིབ་གནངམ་ད་ལུ་ཏེ་ཨ་ནི་སྦེ་རྒྱབ་སྐྱོར་གནངམ་ད་དེ་ལས་ཀོ་མེནཊསི་པོ་ཟི་ཊིབ་གནང་ཤེར་གནང་འབདཝ་ད་ང་བཅས་ཏེ་དགའ་ཚོར་སྐྱེ་ནི་བ་ལྷག་སྟེ་ཏེ་གཞན་བཟོ་སྟེ་ཞུ་ནི་ག་ནི་མེད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་གི་གི་ཁ་ཐུག་ལས་ཏེ་ད་ཞབས་ཁྲ་ཅིག་ཏེ་ད་ང་གིས་མ་པ་དྲི་བ་འདི་ལེ་ཤ་ཅིག་ར་འདུག་སྨོ་ལགས། ཏེ་ཨིན་རུང་ཏེ་ད་ནཱ་ཡང་གནམ་མེད་ས་མེད་གྷན་ཊ་ཆུ་ཚོད་ལྷག་སྟེ་ར་ཡར་སོ་ཡི་ལགས། ད་ཆུ་ཚོད་1་དང་ཧ་ལམ་སྐར་མ་15་དེ་ཅིག 13 15་དེ་ཅིག་ཅིག་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་ཞབས་ཁྲ་ཅིག་ད་ག་ར་གི་དོན་ལས་སྦེ་ནཱ་གི་གནམ་མེད་ས་མེད་ཏེ་སྤྲོ་བ་ཡོད་མི་གི་ནཱ་གི་གི་ཞབས་ཁྲ་ཕེ་ཝ་རིཊ་སོང་ཅིག་ནཱ་གི་མ་པ་ག་ར་དགའ་དོ་འོང་ལགས། དགའ་ཤོས་ཅིག་ལགས། ཨ་ནི་ཅིག་འཐེན་གནང་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ལགས། ལགས་སོ་ལགས། ཨ་ནཱ་ལུ་གནམ་ས་དམར་པོ་ཟེར་སླབ་དེས་ལགས། གནམ་ས་དམར་པོ་ཅིག་འཐེན་ཕུལ་དགོ་ན་མནོ་ཡི་ལགས། ལགས་སོ་ལགས་སོ། བཀའ་དྲིན་ཆེ། གནམ་ས་དམར་པོ་ཞེས་འདི་འཛམ་གླིང་སྐོར་འདི་བརྗོད་ཡོད། ཕྱག་གཉིས་ཐལ་མོ་སྦྱར་འདི་འཛམ་གླིང་ཞི་བདེ་བཀོད་ཡོད། གནམ་ས་དམར་པོ་ཞེས་ནས་འཛམ་གླིང་ཡོངས་ལ་བསྐོར་སོང་། ཕྱག་གཉིས་ཐལ་མོ་སྦྱར་ནས། འཛམ་གླིང་ཞི་བདེ་བསྐྲུན་སོང་། ཀུན་གྱི་སྙིང་དང་ཡིད་བཞིན་ནོར་བུ་ཏཱ་ལའི་བླ་མ། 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 ཡིད་བཞིན་ནོར་བུ་ཀུན་གྱི་སྙིང་དང་ཏཱ་ལའི་བླ་མ། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡ་ལགས། གནམ་མེད་ས་མེད་ལེགས་ཤོམ་སྦེ་ར་ཕུལ་གནང་སྟེ་ང་ནི་ཡུ་ཊུབ་ནང་ལེགས་ཤོམ་སྦེ་ར་མཇལ་ཡི་ལགས། ང་ནཱ་ལུ་སིང་གར་འདི་ཚུ་རུང་ག་ར་མིང་གཏམ་ཡོད་མི་འགོ་བཙུགསཔ་ད་ར་ནཱ་གིས་སྦེ་བཙུགས་ནི་འདུག་པ་ལགས། ཨ་ནི་གནམ་མེད་ས་མེད་ཏེ་ཧིང་སྟོང་ཏོ་སྦེ། ད་ཨ་ནེམ་ཅིག་སྦེ་མཇུག་བསྡུ་གེ་སྨོ་ལགས། ཏེ་ནཱ་གི་ཁ་ཐུག་ལས་ང་བཅས་ར་ཏེ་ད་ལྟདམོ་གཟིགས་གནང་མི་འདི་ཚུ་ལུ་ཏེ་ག་ར་ལུ་ཏེ་ག་ཅི་ཏེ་ནཱ་གི་ཁ་ཐུག་ལས་གསུང་ནི་མེད་ག་ལགས། མཇུག་ར་ལགས། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ནཱ་བུ་གིས་ང་བཅས་གསར་ཕུབ་ཀྱི་ཧོསཊ་གནང་སྟེ་སྦེ་ཨ་ནི་སྦེ་ལས་རིམ་བརྩམས་ཏེ་གནང་མི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ང་བཅས་བཟུམ་གྱི་ཏེ་སིང་གར་འབད་རུང་ཏེ་ཕྱག་ལཱ་ག་བཟུམ་གནང་མི་གི་དོན་ལུ་པི་ལེཊ་ཕོམ་ལེགས་ཤོམ་འདུག་པ་ལགས། ཏེ་ང་བཅས་དར་ཁྱབ་དང་ཏེ་མི་སེར་མངམ་གིས་ངོ་ཤེས་ནི་གི་ལགས། ཏེ་ཨ་ནི་འབདཝ་ད་ནཱ་བུ་གིས་རྒྱབ་སྐྱོར་དང་ཀོ་མེནཊ་འདི་ཚུ་གནམ་མེད་ས་མེད་ལེགས་ཤོམ་གནང་སཔོརཊ་རྒྱབ་སྐྱོར་ལེགས་ཤོམ་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ནཱ་ལས་ཕར་ཨིན་རུང་ནམ་ར་ཨིན་རུང་ཨ་ནི་སྦེ་སཔོརཊ་གནང་སྟེ་ར་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ཏེ་ད་རིས་གནམ་མེད་ས་མེད་ང་ར་སེམས་དགའ་ཡི་ལགས། ནཱ་བུ་དང་འབྲེལ་བ་འབད་དེ་ལས་ནཱ་ལུ་བཅའ་མར་གཏོགས་ཚུགས་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ད་རུང་ནཱ་གིས་ཨ་ནི་ཞབས་ཁྲ་འཐེན་དགོ་མནོ་མི་ཅིག་མ་ལུས་པ་ལགས། མཇུག་ར་ད་རུང་ཞབས་ཁྲ་ཅིག་མ་ལུས་པ་ལགས། མ་པ་ག་ཅི་འཐེན་ནི་ལགས། ནཱ་ལས་གསུངས་མ་ང་ཚིག་ཤེས་པ་ཅིན་འཐེན་གེ་ལགས། ང་ག་འབད་རུང་བཏུབ་ལགས། ནཱ་གིས་ག་ཅི་འཐེན་རུང་བཏུབ་ལགས་ང་ལུ། ལགས་སོ་ལགས། ང་ཚེ་རིང་ལྕང་མོ་ཟེར་མི་འཐེན་ནི་གི་དཔའ་རྐྱབ་ནི་ལགས། ཚེ་རིང་ལྕང་མོའི་རྩེ་ལ་ཇུ་ཇུ་ཡིན་ན་དགའ་སོ་སོ་ཡ་ལགས། བསམ་བློ་ག་ནི་བཏང་ཡང་དམ་པའི་ལྷ་ཆོས་དྲན་སོ་སོ་ཡ་ལགས། བསམ་བློ་ག་ནི་བཏང་ཡང་དམ་པའི་ལྷ་ཆོས་དྲན་སོ་སོ་ཡ་ལགས། ང་ར་གཅིག་ལས་མེད་ན་ལྷ་ཆོས་གླིང་དུ་འགྲོ་གི་སོ་ཡ་ལགས། འཁོར་བའི་བུ་ཆུང་བཞག་ནས་ཆོས་ལ་འགྲོ་ས་མི་འདུག་སོ་ཡ་ལགས། ང་ར་གཅིག་ལས་མེད་ན་པདྨ་བཀོད་དུ་འགྲོ་གི་སོ་ཡ་ལགས། ཕ་མ་རྒན་རྒས་བཞག་ནས་ཆོས་ལ་འགྲོ་ས་མི་འདུག་སོ་ཡ་ལགས། བྱ་ལུ་སྐྱེས་པའི་མ་བྱ་གསུང་ད་ལ་ཨེ་མོ་རོ་རོ་སོ་ཡ་ལགས། ཀྱེ་ཡ་བྱ་ལུ་སྐྱེས་སོ་སོ་ཡ་ལགས། སྦོམ་ཡ་བྱ་ལུ་སྦོམ་སོ། ཀྱེ་ཡ་བྱ་ལུ་སྐྱེས་ན་གསུང་ད་ལ་ཨེ་མོ་རོ་རོ་སོ་ཡ་ལགས། སྦོམ་ཡ་བྱ་ལུ་སྦོམ་སོ། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རུང་ཅིག་ཨ་ནི་ཨིནསི་ཊ་གརམ། ཨ་ནི་ཨིནསི་ཊ་གརམ་གྱི་ཨ་ནི་ཅིག་ཤེར་འབད་གནང་ལོ་ལགས། ནཱ་གི་ཨ་ནི་ཨའི་ཌི་ཅིག་ལགས། བྷུ་ཊཱན་ཟེར་ཡོད་ལགས། བདེ་ཆེན་དབང་མོ་བྷུ་ཊཱན་ཟེར་ཡོད་ལགས། བདེ་ཆེན་དབང་མོ་བྷུ་ཊཱན་ཟེར། ལགས་སོ་ལགས་སོ་ལགས། ག་ར་གིས་ཏེ་ད་མ་བཏུབ་བཏུབ་སྦེ་ཏེ་རྒྱབ་སྐྱོར་འདི་ཚུ་ལེགས་ཤོམ་སྦེ་ར་གནང་སྟེ་འདི་ནང་ཏེ་ནི་ལས་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ཀྱི་གློག་བརྙན་གཟིགས་ནི་མི་འབྲུག་རྒྱལ་ཁབ་ཀྱི་ཞབས་ཁྲ་གཟིགས་མི་དེ་ལས་ཞབས་ཁྲ་འཐེན་མི་ག་ར་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་གིས་ར་རྒྱབ་སྐྱོར་མ་གནང་པ་ཅིན་ཏེ་ག་གིས་གནང་ནི་སྨོ་ཤིག་ལགས། དེ་ནང་ཏེ་ནི་ལས་ང་བཅས་ར་ང་རྒྱལ་བསྐྱེད་དེ་གིས་སྦེ་བཞུགས་མ་ད་པར་ཨ་ནི་འབྲུག་པའི་གི་གློག་བརྙན་ཨིན་པས་ཨ་ནི་འབྲུག་པའི་གི་ཞབས་ཁྲ་ཨིན་པས་ཟེར་མེན་པར་ཏེ་ག་ར་ང་བཅས་མི་འབུམ་ལྡན་ཏེ་ཅིག་མིན་འདུག། ཏེ་ང་བཅས་ར་གིས་རྒྱབ་སྐྱོར་མ་མཛད་པ་ཅིན་ཏེ་རོགས་ཀྱིས་གནམ་མེད་ས་མེད་རྒྱབ་སྐྱོར་ག་དེ་སྦེ་མཛད་ནི་སྨོ་ལགས། ཏེ་ཨ་ནི་འབད་ནི་འདི་ག་ར་གིས་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་མཛད་གནང་། དེ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་དུས་སྟོན་ཏེ་ད་ད་རིས་ཉིནམ་ཆུ་སྤྲེལ་ཉེ་ཚན་ནང་ལས་མཇུག་ཨིན་པས། ཏེ་ད་ཨིན་ཚེ་ག་ཅི་ལགས་དགུང་ལོ་འབད་བ་ཅིན་41བཞེསཔ་མས། ཏེ་ག་ར་གིས་ཐུགས་སྨོན་འདི་ཚུ་ལེགས་ཤོམ་སྦེ་གནང་། ཏེ་དེ་ལས་རྩ་བ་གསུམ་ལུ་ཕྱག་ག་དེ་དྲག་དྲག་ཞུ་གནང་ཟེར་ཞུ་ནི། འདི་དང་གཅིག་ཁར་ལུ་ནཱ་ཏེ་མིས་བདེ་ཆེན་ནི་ནཱ་ང་གིས་ཞུ་བཞིན་དུ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཡ་ལགས། གནམ་མེད་ས་མེད་སེམས་ཀྱི་གཏིང་ལས་ར་བཀའ་དྲིན་ཆེ། ཏེ་ནངས་པ་གནངས་ཚེ་ངོ་མ་སྦེ་གཉིས་སུ་སྦེ་མཇལ་གེ་ལགས། ག་ར་ཏེ་གཟིགས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ་ལགས།